ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་དང་པ་ར་ང་རའི་ཁ་ཐུག་ལས་ག་ཅི་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རིས་ཀྱི་ད་ང་བཅས་ར་གཟའ་ཟླཝ་གི་ཏེ་དངོས་མཐོང་འབྲེལ་གཏུག་གི་ལས་རིམ་འདི་དོན་ཚན་ག་ཅི་གི་ཐོག་ལས་ཕུལ་ནི་སྨོ་ཟེར་བ་ཅིན་ཏེ་མ་གཞི་གིས་ད་ང་བཅས་ཀྱི་རྒྱང་བསྒྲགས་ཀྱི་ཁ་ཐུག་ལས་སྦེ་ཏེ་དུས་དང་དུས་སུ་ལུ་ཏེ་ང་བཅས་ར་འབྲུག་མི་ཡོངས་ཏེ་ཚ་གྱང་བཞེས་ཏེ་ཡོདཔ་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་དུས་དང་དུས་སུ་ལུ་ཏེ་གསོ་བའི་ལྷན་ཁག་དང་འབྲེལ་བ་ཡོད་པའི་གི་གཙུག་སྡེ་གི་འགོ་དཔོན་ཚུ་དང་གཅིག་ཁར་ལུ་ཏེ་དྲི་ལན་འབད་དེ་གིས་སྦེ་ཏེ་གོ་བ་བརྡ་སྤྲོད་ཚུ་ཕུལ་དང་ཕུལ་བཞིན་དུ་སྦེ་ར་ཡོད་ཞུ་ནི་ལགས། ཨིན་དེ་གིས་ར་འབད་རུང་ཏེ་ང་བཅས་ར་ག་ར་ཏེ་སེམས་ཏེ་བསམ་མ་དགོ་པའི་སེམས་ཅིག་འབདཝ་ད་ལུ་ད་འཛམ་གླིང་རྒྱལ་ཁབ་མང་ཤོས་ཅིག་ནང་ལུ་ཏེ་ད་རེས་ཏེ་འདི་ནང་ལུ་ཏེ་ད་ཀོ་རོ་ན་བཱའི་རཱསི་ཟེར་ཏེ་ཡོངས་གྲགས་ལུ་ག་ར་གིས་འདི་གི་ཚ་གྱང་འདི་སྦོམ་སྦེ་ར་བཞེས་ཏེ་ཡོད་པའི་ཁར་ལུ་དེ་གི་ནང་ལས་ཏེ་ང་བཅས་ད་བརྡ་བརྒྱུད་ཀྱི་ཁ་ཐུག་ལས་འབད་རུང་ང་བཅས་ཀྱིས་ལེགས་ཤོམ་སྦེ་ར་ཏེ་ཤེས་ཞུ་ནི་ལགས། ད་ང་བཅས་བ་ལྷག་པའི་གཞུང་འདི་བ་ལྷག་པའི་ཏེ་རོགས་གསོ་བའི་ལྷན་ཁག་དང་ད་འདི་ནང་ཕྱག་ལཱ་གནང་མི་འདི་ཚུ་ལུ་ཏེ་ཚ་གྱང་སྦོམ་སྦེ་ར་བཞེས་ཏེ་ཡོདཔ་འདི་ང་བཅས་ཀྱིས་ཤེས་ཞུ་ནི་ལགས། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ད་ད་རེས་ནངས་པ་ཏེ་ང་བཅས་ར་གི་མི་སྡེ་བརྡ་བརྒྱུད་དང་ཏེ་དེ་བཟུམ་སྦེ་གི་ད་ཁ་རྒྱུན་ལས་བརྟེན་ཏེ་གིས་སྦེ་ཏེ་ད་བདེན་དང་མ་བདེན་པའི་གི་གཏམ་འདི་ཚུ་ཏེ་ཁྱབ་སྤེལ་སྦོམ་སྦེ་ར་འགྱོ་སྟེ་ཡོདཔ་འབདཝ་ད་ལུ་དུས་དང་དུས་སུ་ལུ་ཡང་བསྐྱར་ང་བཅས་ཀྱིས་མི་མང་ལུ་བརྡ་སྤྲོད་ཕུལ་དགོཔ་འདི་ཁག་ཆེ་ཟེར་མནོ་སྟེ་གིས་སྦེ་ཏེ་ད་རེས་ལས་རིམ་འདི་ཡང་ཏེ་ནད་གཞི་འདི་གི་ཏེ་དོན་ཚན་གྱི་ཐོག་ལུ་སྦེ་དེ་སྦེ་ཕུལ་ཏེ་ཨིན་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ད་ང་བཅས་ར་གི་བདུན་ཕྲག་གི་ངལ་གསོ་ཨིན་ཏེ་ར་འབད་རུང་ཁག་ཆེ་མནོ་སྟེ་གིས་སྦེ་ཏེ་ང་བཅས་རྒྱང་བསྒྲགས་ཁ་ཐུག་ལས་ཞུ་བ་འབད་བཞིན་དུ་ཏེ་མི་རྗེ་གསོ་བའི་བློན་པོ་ཏེ་ནཱ་བྱོན་ཏེ་གིས་སྦེ་ག་ཅི་ཏེ་བཀའ་དྲིན་ཆེ་ཞུ་ནི་ལགས། ཏེ་དེ་བཟུམ་སྦེ་ར་ཁག་ཆེ་ཤོས་ཅིག་ཏེ་ང་བཅས་ར་གི་རྒྱལ་འཛིན་ཏེ་ནད་རིགས་བཀག་ཐབས་ལྟེ་བ་འདི་ནང་གི་ཏེ་ཕྱག་ལཱ་གནང་མི་འདི་ཚུ་ལུ་ཆ་རྐྱེན་སྦོམ་སྦེ་ར་ཕོག་སྟེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་གི་འགོ་འཛིན་ཏེ་ཌོག་ཊར་བསོད་ནམས་དབང་ཕྱུག་ནཱ་བྱོན་ཏེ་གིས་སྦེ་ཏེ་ནཱ་ལུ་བཀའ་དྲིན་ཆེ་ཞུ་ནི་ལགས། ད་མི་རྗེ་ད་གནམ་མེད་ས་མེད་ད་ང་བཅས་ཀྱིས་ཡར་ལོ་མར་ལོ་ཟེར་སླབ་སྟེ་གིས་སྦེ་གནམ་མེད་ས་མེད་རྒས་ཏེ་གིས་སྦེ་འགྱོ་དགོཔ་ཅིག་མིན་འདུག། ད་ཐད་ཀར་དུ་ད་རེས་སྤྱིར་བཏང་གི་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་རྒྱལ་སྤྱི་གི་བརྡ་བརྒྱུད་འབད་རུང་གསར་ཤོག་འབད་རུང་ལུང་ཕྱོགས་ཀྱི་ནང་ལས་ཕར་འབད་རུང་དེ་ལྟ་བུ་ན་བུ་ང་བཅས་ཀྱིས་གནས་ཚུལ་འདི་ཚུ་མཇལ་འབདཝ་ད་ལུ་ད་གནམ་མེད་ས་མེད་ཁྱབ་སྤེལ་ཏེ་མགྱོགས་དྲགས་སྦེ་དང་མང་སུ་ཅིག་སྦེ་ར་འགྱོ་སྟེ་ཡོད་པའི་གི་ཏེ་གནས་ཚུལ་འདི་དེ་སྦེ་ར་བྱུང་མས། ཨ་ནི་འབདཝ་ད་སྤྱིར་བཏང་གི་ད་ལྟོ་གནས་སྟངས་ཅིག་དང་པ་ར་ལགས། ལགས་ལགས། ད་རེས་འགོ་དང་པ་ར་ང་བཅས་རྒྱང་བསྒྲགས་ལས་ཁུངས་ནང་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་འདི་དང་གཅིག་ཁར་ད་ད་རེས་ཀྱི་ད་རེས་བཟུམ་ཅིག་སྦེ་ད་ཁ་ཙ་བཟུམ་ཅིག་གི་ཏེ་གནས་སྟངས་འདི་བལྟ་བ་ཅིན་ཏེ་ང་བཅས་ར་འཛམ་གླིང་ནང་ལུ་ཧ་ལམ་885,000་དེ་ཅིག་ལུ་ཏེ་སྟབས་མ་བདེཝ་ཐོན་ཏེ་གི་འདུག་ཟེར་ཞུ་ནི་ལགས། འདི་ད་ཨིང་སྐད་ནང་འབད་བ་ཅིན་ཀོན་ཕརམ་ཀེ་སེས་ཟེར་ཏེ་ཀོ་རོ་ན་བཱའི་རཱསི་ནད་དུག་ཀོ་རོ་ན་བཱའི་རཱསི་ཡོད་མི་འདི་ཨ་ནེམ་ཅིག། དེ་ལས་བརྟེན་ཏེ་གི་སྦེ་ད་ང་བཅས་ར་བསྡོམས་ཏེ་གི་ཨ་ནེམ་ཅིག་མས་ལགས། ད་ང་བཅས་རྒྱལ་ཁབ་ཕྱི་ཁར་ཅའི་ན་རྒྱ་མི་གི་རྒྱལ་ཁབ་ཀྱི་མེན་པར་རྒྱལ་ཁབ་གཞན་ཁར་ལས་ཕར་འབད་བ་ཅིན་ཏེ་6,000་དེ་ཅིག་གི་ལུ་རྒྱལ་ཁབ་ཧ་ལམ་54་དེ་ཅིག་ནང་ཏེ་ཐོན་ཏེ་གི་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ལུང་ཕྱོགས་ནང་སྦེ་བལྟ་བ་ཅིན་ཏེ་ང་བཅས་ར་ལུང་ཕྱོགས་ནང་ད་ལྟོ་ང་བཅས་ལྷོ་ཨེ་ཤི་ཡ་ང་བཅས་ཀྱི་ནཱ་སའུཐ་ཨིསཊ་ཨེ་ཤི་ཡ་གི་རྒྱལ་ཁབ་ནང་འབད་བ་ཅིན་ང་བཅས་རྒྱལ་ཁབ་11་དེ་ཅིག་ཡོད་ཟེར་ཞུ་ནི་ལགས། ཨ་ནི་11་ནང་ལུ་འབད་བ་ཅིན་ཏེ་ཧ་ལམ་རྒྱལ་ཁབ་བཞི་དེ་ཅིག་ནང་ལུ་ཏེ་ཀོ་རོ་ན་གི་ཨ་ནི་ནད་འབུབ་འདི་ཐོན་ཏེ་གི་འདུག་ལགས། ཏེ་དཔེ་སྦེ་ཞུ་བ་ཅིན་ང་བཅས་ར་ཏེ་མར་ཐའི་ལེནཌ་ལུ་ཏེ་མང་ཤོས་ཅིག་ར་ཐའི་ལེནཌ་ལུ་འདུག། ཐའི་ལེནཌ་ལུ་འབད་བ་ཅིན་གྱངས་ཁ་ལས་འབད་བ་ཅིན་42་དེ་ཅིག་འདུག། དེ་ལས་ང་བཅས་ར་མར་རྒྱ་གར་རྒྱལ་ཁབ་ནང་འདུག། རྒྱ་གར་རྒྱལ་ཁབ་ནང་གསུམ་དེ་ཅིག་འདུག། དེ་ལས་ང་བཅས་ར་ཕར་བལ་པོ་ནེ་པཱལ་ལུ་འདུག། ནེ་པཱལ་ལུ་གཅིག་འདུག། ཏེ་མར་ཤྲི་ལང་ཀ་ལུ་གཅིག་འདུག་ལགས། ཏེ་ད་ལྟོ་གི་ང་བཅས་ཀྱིས་ཞིབ་འཚོལ་འབད་བལྟཝ་ད་ལུ་ཏེ་ང་བཅས་ར་དཔེར་ན་རྒྱ་གར་རྒྱལ་ཁབ་ནང་འབད་བ་ཅིན་གསུམ་ཆ་ར་རོགས་དྲག་སྟེ་གི་སྦེ་ཡར་སོ་ནུག་ལགས། ཏེ་ད་གཅིག་ཁར་ནེ་པཱལ་ལུ་ཡང་དྲག་སོ་ནུག། སྲི་ལང་ཀ་གི་དེ་དྲག་སྟེ་གི་འདུག་ལགས། ཏེ་འདི་དང་གཅིག་ཁར་ང་བཅས་ཐའི་ལེནཌ་ལུ་ཡོད་མི་ཏེ་དྲག་ཡང་དྲག་ནུག། དེ་འབདཝ་ལུ་ཏེ་ད་རེས་འབད་བ་ཅིན་ད་རེས་བཟུམ་ཅིག་འབད་བ་ཅིན་ཏེ་གཅིག་ལུ་ཏེ་ཤི་རྐྱེན་བྱུང་སྟེ་གི་སྡོད་ནུག་ལགས། ཏེ་དེ་མེན་པ་ཅིན་ང་བཅས་ད་ལྟོ་ལུང་ཕྱོགས་ཀྱི་11་ལུང་ཕྱོགས་ནང་ལུ་ཡོད་པའི་གི་རྒྱལ་ཁབ་11་ནང་ལུ་འདི་ཏེ་ཤི་རྐྱེན་འདི་གཅིག་ལས་བརྒལ་མ་བྱུང་མས་ཟེར་ཞུ་ནི་ལགས། ལགས། ད་མི་རྗེ་ད་ཅིག་འཕྲོ་མཐུད་དེ་མི་རྗེ་ལུ་ར་ཞུ་གེ་ལགས། ང་གིས་ཅིག་ད་ལྟོ་ད་ནཱ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཡང་ཏེ་གཞུང་དང་གསོ་བའི་ལྷན་ཁག་གི་ཁ་ཐུག་ལས་འདི་ནང་ལུ་སྔོན་འགོག་བཀག་ཐབས་ཀྱི་ཏེ་གྲ་སྒྲིག་འདི་ཚུ་ད་མཛད་དང་མཛད་བཞིན་དུ་ཡོད་པའི་གི་ནམ་དུས་ལུ་དེ་གི་ད་འབྱུང་ས་གི་ས་གོ་ཅིག་ལེགས་ཤོམ་སྦེ་ཧ་གོ་ནི་མས། ཏེ་ད་ལྟོ་ང་བཅས་ཀྱི་ཏེ་ལུང་ཕྱོགས་ཀྱི་རྒྱལ་ཁབ་ཚུ་ནང་ལུ་རྒྱལ་ཁབ་བཞི་ནང་འབདཝ་ད་ལུ་ཏེ་གྱངས་ཁ་འདི་ག་ནི་བ་མར་ཉུང་སུ་ཅིག་སྦེ་ལ་ལུ་ནང་གཅིག་ལ་ལུ་ནང་གསུམ་འབདཝ་ད་ལུ་དེ་ཚུ་ག་ར་ད་ནད་གཞི་འདི་ཐོན་ས་གི་ཏེ་ང་བཅས་ར་གི་རྒྱ་ནག་རྒྱལ་ཁབ་འདི་ནང་ལུ་འགྱོ་སྟེ་གི་སྦེ་འོང་མི་འདི་ཚུ་ཨིན་ན། ཡང་ན་ག་ཅི་ལས་བརྟེན་ཏེ་གི་སྦེ་འདི་ནང་ལུ་ད་ཁྱབ་སྤེལ་འདི་བཟུམ་མའི་ནད་འདི་ངོས་འཛིན་འབད་དེ་གི་སྦེ་འབྱུང་མི་འདི་རྒྱུ་རྐྱེན་ག་ཅི་ཅིག་ཨ་ནི་ཅིག་ཨ་ཙི་ཙི་ག་ཅི་སྨོ་ཟེར་ཤུལ་ལས་ང་བཅས་རྒྱལ་ཁབ་ནང་ལུ་ཡང་ངོས་འཛིན་འབད་ནི་ནང་འཇམ་ནི་མས་པ་ལགས། ལགས་ལགས། ལགས་ལགས། ད་ང་བཅས་ར་རྒྱལ་ཁབ་བཞི་ནང་ད་ལྟོ་ནཱ་ལུང་ཕྱོགས་ཀྱི་རྒྱལ་ཁབ་ནང་གི་རྒྱལ་ཁབ་བཞི་འདི་གི་གནས་སྟངས་འདི་བལྟ་བ་ཅིན་མང་ཤོས་ར་ཨིམ་པོར་ཊེཌ་ཨིན་མས་ལགས། That means ཏེ་འདི་ཕར་མི་ཅིག་ཕར་རྒྱ་མི་གཡུས་ཁར་འགྱོཝ་སྨོ་ལགས། དེ་ནང་ལས་ནད་འབུབ་འདི་ཕར་ལས་ཐོབ་སྦེ་འབག་འོང་སྟེ་གི་སྦེ་ཏེ་རྒྱལ་ཁབ་ནང་འོང་མི་མས་ལགས། ཏེ་ཨ་ནི་འདི་ང་བཅས་ཀྱི་ད་ཌའི་རེཀ་ལི་ཨིམ་པོར་ཊེཌ་ཀེསི་ཨིན་མས་པ་ལགས། ད་རྒྱ་གར་རྒྱལ་ཁབ་ནང་ཡང་ཨ་ནེ་སྦེ་མས། ནེ་པཱལ་གྱི་ཤྲི་ལང་ཀ་གི་ཏེ་ཐའི་ལེནཌ་གི་མང་ཤོས་ཅིག་ར་ཏེ་ཨ་ནི་ཨིམ་པོར་ཊེཌ་ཀེསི་ལགས། ཏེ་ཕར་འདི་ཕར་མི་གཅིག་ནད་ཏིག་ཕར་རྒྱ་མིའི་གཡུས་ཁར་འགྱོ་ཞིནམ་ལས་ཏེ་རྒྱ་མིའི་གཡུས་ཁ་ལུ་ཨ་ནི་ཧུ་པེ་པྲོ་ཝིནསི་ཨ་ནི་ཌིསི་ཊིཀ་འདི་ནང་འགྱོ་ཞིནམ་ལས་སྦེ་ཏེ་འདི་ནང་ལས་ནད་འབུབ་འདི་ཐོབ་སྟེ་གི་སྦེ་ཏེ་རང་གི་རྒྱལ་ཁབ་ནང་འོང་མི་འདི་ཨིན་མས་ལགས། ཏེ་ད་ཁ་དཔེ་དགོཔ་གཉིས་འདི་ཨ་ནི་ཨིམ་པོར་ཊེཌ་འདི་དང་ང་བཅས་ར་ལོ་ཀཱལ་ཊཱནསི་མི་ཤཱན་ཟེར་ལགས། ད་ཨ་ནི་རྒྱལ་ཁབ་ནང་ར་ཧེ་པཱན་འབད་མི་འདི། ཏེ་ཨ་ནི་ལོ་ཀཱལ་ཊཱནསི་མི་ཤཱན་འདི་ཏེ་ད་ལྟོ་གནམ་མེད་ས་མེད་མིན་འདུག་ཟེར་ཞུ་ནི་ལགས། ང་བཅས་ར་ནཱ་ང་བཅས་ར་གི་ལུང་ཕྱོགས་ནང་འབད་བ་ཅིན་ལགས། ལགས་ལགས་བཀའ་དྲིན་ཆེ་ལགས། ད་མ་ང་ད་རུང་འཕྲོ་མཐུད་དེ་སྦེ་ཞུ་གེ་ལགས། ཅིག་ནཱ་ཌོག་ཊར་བསོད་ནམས་ལུ་ཞུ་གེ་ལགས། ད་ཁག་ཆེ་ཤོས་འདི་ད་ཧེ་མ་ཡང་ང་བཅས་ཀྱིས་ནཱ་ལས་རིམ་འདི་ཕུལ་བའི་བར་དུ་ལུ་ང་བཅས་ཀྱིས་ཞུ་དོ་ལགས། ད་སྨན་བཅོས་འབད་ནི་བ་འདི་ཁག་ཆེ་ཤོས་འདི་སྔོན་འགོག་འདི་བཀག་ཐབས་འབད་ནི་འདི་ཁག་ཆེ་ཟེརཝ་ད་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་གཞུང་གི་ཁ་ཐུག་ལས་འབད་རུང་འདི་གི་ནང་ལས་ཡང་ཏེ་ད་གསོ་བའི་ལྷན་ཁག་གི་ཁ་ཐུག་ལས་མ་བཏུབ་བཏུབ་སྦེ་ར་མཛད་དེ། དེ་འབདཝ་ད་ལུ་ནཱ་གི་ད་རྒྱལ་འཛིན་ནད་རིགས་ཏེ་བཀག་ཐབས་ཀྱི་ལྟེ་བ་འདི་ནང་ལུ་ཏེ་འཕྲུལ་ཆས་ཀྱི་ཐད་ལས་འབད་རུང་འདྲ་མཁས་མཆོག་གི་ཐད་ལས་འབད་རུང་འདྲ་ད་ཕྲང་སྟེ་ར་ཞུ་བ་ཅིན་ད་མ་པ་ཏེ་དཀོན་མཆོག་གསུམ་གྱི་ཐུགས་རྗེ་མས། ང་བཅས་མི་དབང་མངའ་བདག་ཡབ་མེས་སྲས་གསུམ་གྱི་སྐུ་བསོད་དབང་ཐང་དང་འབྲུག་མི་གི་བསོད་ནམས་ལས་འོང་། ཡང་འབྱུང་སྲིད་མི་སྲིད་འོང་ལགས། དེ་འབདཝ་ད་ལུ་དེ་སྦེ་འབྱུང་མི་སྲིད་ཟེར་སྦེ་དེ་སྦེ་ཏེ་བཞག་པ་ཡང་ཏེ་ཧ་ཅང་འབྱུང་མི་འདུག། ཨ་ནི་འབདཝ་ད་ལུ་ག་དེ་སྦེ་ལགས་འདི་ནང་ལུ་ད་མཁས་མཆོག་གྲ་སྒྲིག་འཕྲུལ་ཆས་འདི་ཚུ་ག་ཅི་ར་འབད་རུང་ལགས། ལགས་ལགས། མ་པ་ད་ང་བཅས་ཀྱི་ད་སྤུས་ཚད་བརྟག་དཔྱད་འབད་ནི་གི་དོན་ལས་འདི་ལགས་ད་ང་བཅས་ཞུ་ཡི་ལགས། ང་བཅས་ཀྱི་ད་རི་ཨེ་ཇེནཊ་ལགས་ད་བརྟག་དཔྱད་འབད་ནི་གི་འདི་ང་བཅས་ཀྱིས་ལངམ་སྦེ་ཡོད་ཟེར་ལགས། ད་ང་བཅས་ད་ཧབ་ཏ་བདུན་ཕྲག་གཉིས་ཀྱི་རྒྱབ་ཁ་ལུ་ད་ནི་གུ་ལུ་འབདན་ཏེ་ནི་ག་འཛམ་གླིང་ནང་ལུ་ཏེ་བརྟག་དཔྱད་འབད་ནི་གི་ཏེ་སྨན་འདི་མེད་ནི་འདི་གིས་ཏེ་ང་བཅས་ཀྱི་མར་ཐའི་ལེནཌ་གིས་ང་བཅས་ལུ་རོགས་རམ་མཛད་མི་ལས་སྦེ་ཨ་ཙི་དུམ་གྲ་ཅིག་ལང་ཡི་ལགས། ད་སྐབས་ཅིག་ཁར་ཏེ་ང་བཅས་ཀྱི་འཛམ་གླིང་གསོ་བའི་ལས་སྡེ་གིས་སྦེ་ལགས་སོ་འཛམ་གླིང་ག་ལུ་ར་ད་བརྟག་དཔྱད་འབད་ནི་གི་ཏེ་སྨན་རྫས་འདི་ལགས་ཏེ་ང་བཅས་ལུ་ལྷོད་དེ་ཡོད་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཏེ་ག་དེ་དྲག་དྲག་ལགས་དོགས་པ་ཡོད་མི་གི་ཏེ་མི་སེར་ཡོད་པ་ཅིན་ལགས་ད་ང་བཅས་ཀྱིས་ཨིན་ཅི་མིན་ཅི་ད་བརྟག་དཔྱད་འབད་ནི་གི་དཔེ་ཆ་འདི་ལེན་སྦེ་ཏེ་ང་བཅས་ཀྱིས་བརྟག་དཔྱད་འབད་འབད་ས་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ད་རིས་སྦེ་དུས་ཚོད་ལུ་ཞུ་བ་ཅིན་ལགས་ཏེ་ང་བཅས་ཀྱི་བསྡོམས་ཀྱིས་ལགས་28ཏེ་དོགས་པ་ཡོད་པའི་གི་མི་མང་ལགས་ཏེ་ཕྱི་ཁར་བྱོན་ཏེ་ལོག་བྱོན་པའི་གི་ཏེ་ང་བཅས་ནང་ན་མི་འབད་རུང་འདྲ་ཏེ་ཕྱི་ཁ་ལས་བྱོན་མི་གི་མགྱོནམ་འབད་རུང་འདྲ་ཧེ་མ་ཅིག་ང་བཅས་བརྟག་དཔྱད་འབད་ཞུ་ནི་ལགས། ཏེ་ནི་ག་ར་ད་ལྟོ་ཚུན་ཚོད་ཏེ་ནད་འབུབ་མེདཔ་སྦེ་ར་ངོས་འཛིན་འབད་ཞུ་ནི་ལགས། ལགས་སོ། ཌོག་ཊར་ཅིག་ལགས་འཕྲོ་མཐུད་དེ་འབདཝ་ད་ལུ་ད་ད་ལྟོ་གི་ནང་འཁོད་ནང་གི་ཏེ་མི་ཧ་ལམ་28དེ་ཅིག་ལུ་ཏེ་དེ་ནང་ལུ་ཏེ་བརྟག་དཔྱད་དེ་ཚུ་འབད་ཡི་ཟེར་ཏེ་དེ་སྦེ་མི་མང་ལུ་ཞུ་འབདཝ་ད་ལུ་དེ་ནང་ལུ་ག་ར་ང་བཅས་ར་འབྲུག་མི་ཙང་ཙང་ཨིན་ན་ཡང་ན་ལྟ་བཤལཔ་དེ་ཚུ་ཡང་ག་དེ་སྦེ་ཡོད་ག་ཟེར་ལྟ་བཤལཔ་དེ་ཚུ་འོང་མི་གི་གྱངས་ཁ་དང་འཁྲིལ་འབདཝ་ད་ལུ་དེ་ནང་ཡང་དོགས་པ་དང་བསྟུན་ཏེ་གིས་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས་སོ། མ་པ་ད་ལྟོ་28ཀྱི་ང་བཅས་ནཱ་བརྟག་དཔྱད་འབད་མི་ནང་ལས་འདི་ལགས་ཕྱི་ཁ་གི་མགྱོནམ་འདི་ལགས་མི་གཅིག་ར་ཨིན་མས་ལགས། ཏེ་གཞན་མི་ཚུ་འདི་པུ་ར་ང་བཅས་ཀྱི་འབྲུག་པའི་མི་ར་ཨིན་མས་ལགས། ཏེ་ཕྱི་ཁ་ལས་རྒྱ་ནག་ལས་ནང་ན་བྱོན་མི་དེ་ལས་སིང་ག་པུར་ལས་བྱོན་མི་དེ་ལས་མང་ཤོས་ར་མར་ཐའི་ལེནཌ་ལས་བྱོན་མི། ཏེ་ཨ་ནི་འབདཝ་ད་ལུ་ཏེ་ཁོང་ཚུ་གིས་ཏེ་ང་བཅས་ཀྱི་ད་ལྟོ་ལམ་ལུགས་དང་འཁྲིལ་འབདཝ་ད་ལུ་ཏེ་ཉེན་ཁ་མཐོང་ནི་འདི་གིས་ཏེ་ང་བཅས་ཀྱིས་ཏེ་བརྟག་དཔྱད་འབད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་མ་པ་ཏེ་མགྱོནམ་ཚུ་ཕྱི་ཁ་ལས་ད་རུང་ལྟ་སྐོར་ནང་བྱོན་ནི་འབད་རུང་འདྲ་ཏེ་ང་བཅས་ཀྱི་མི་ག་ར་ཏེ་ད་ལྟོ་ང་བཅས་ཀྱིས་ཨ་ནི་འབད་དོ་ལགས། གོ་བརྡ་སྤྲོད་འབད་འབད་ལགས། ཏེ་གལ་སྲིད་ག་དེམ་ཅིག་སྦེ་ན་བ་ཅིན་ཨིན་ཅི་མིན་ཅི་ང་བཅས་ལུ་ཏེ་བརྒྱུད་འཕྲིན་བཏང་སྦེ་ཏེ་ཁོང་ཏེ་སྨན་བཅོས་ཨ་ཙི་ལགས་སྤུས་ཚད་ལེན་ཏེ་བརྟག་དཔྱད་འབད་དགོ་པའི་ཏེ་ང་བཅས་ཀྱིས་ག་དེ་དྲག་དྲག་ཞུ་དོ་ལགས། མགྱོནམ་འབད་རུང་འདྲ་ཏེ་ང་བཅས་ཀྱི་ནང་ན་འབྲུག་པའི་མི་ནང་ལོག་བྱོན་ཏེ་འབད་མི་འབད་རུང་འདྲ་ཏེ་ང་བཅས་ཀྱིས་ཏེ་འབད་འབད་ས་ར་ཡོད་ཟེར་ཞུ་ནི་ལགས། ལགས་ལགས་ལགས་མི་རྗེ་ལགས། ད་ཅི་ལགས་ད་མ་གཞི་གིས་ད་ང་བཅས་ཀྱིས་ཡང་གོ་ཡི། ཏེ་མ་པ་ཕྱག་ལཱ་ཡང་ཏེ་གཞུང་དང་ཏེ་གསོ་བ་ལྷན་ཁག་ཁ་ཐུག་ལས་མ་བཏུབ་བཏུབ་སྦེ་ར་མཛད་གནང་སྟེ་ད་སྔོན་འགོག་གི་ཕྱག་ལཱ་འདི་ཚུ་ད་འདི་ཚུ་འབདཝ་ཧ་ཅང་ཞུ་མི་འདུག། མི་མང་ཤོས་ཅིག་གིས་ར་ག་དེ་སྦེ་སླབ་སྨོ་ཟེར་བ་ཅིན་ད་ང་བཅས་འབྲུག་གི་ཧ་ནང་ལུ་མཁས་མཆོག་ཡང་མེད་པར་འཕྲུལ་ཆས་ཡང་མེད་པར་ད་མང་ཤོས་ར་གསང་བཞགཔ་མེན་ན་ཟེར། ཨ་ནི་གི་མ་བདེན་པའི་གི་གཏམ་གྱིས་སྦེ་ད་ང་བཅས་མི་སེར་ག་མང་ཤོས་ཅིག་ར་ད་ཚ་གྱང་ལང་བཅུག་མས་པ་ལགས། ད་ཨ་ནི་འབདཝ་ད་འདི་ད་ང་བཅས་ཀྱིས་མ་པ་འགོ་དཔོན་འདི་ཚུ་ཞུ་སྟེ་གིས་སྦེ་ཏེ་མི་མང་ལུ་ཏེ་གོ་བརྡ་སྤྲོད་ཕུལ་དོ། ཨིན་རུང་ད་རེས་ད་མི་རྗེ་གི་ཁ་ཐུག་ལས་སྦེ་ཕུལ་བ་ཅིན་ད་ཐད་རི་བ་རི་ཨིན་མས་ཟེར་མི་གི་ནི་མནོ་བསམ་ཅིག་ཏེ་བཟོ་ནི་འདི་ཡང་ཁག་ཆེ་ཟེར་མནོཝ་མས་ལགས། ལགས་ལགས། བཀའ་དྲིན་ཆེ་ལགས། ང་ར་གིས་འབད་རུང་མི་མང་ཤོས་ཅིག་གི་དོགས་པ་ཨ་ནི་སྦེ་ར་འདུག་ཟེར་མནོཝ་མས་ལགས། ད་ང་ར་གིས་ང་བཅས་གསོ་བའི་ལྷན་ཁག་གི་ཧོངས་ལས་འབད་བ་ཅིན་ཏེ་ང་བཅས་ད་དྲོ་པ་ཨ་རྟག་ར་ང་བཅས་ཀྱིས་ཏེ་ཧའི་ལེ་ཝེལ་མི་ཊིང་ཟེར་དྲོ་པ་ཨ་རྟག་ར་ང་བཅས་ཀྱིས་ཏེ་འཛོམས་འདུ་ཅིག་རྐྱབ་སྟེ་གིས་སྦེ་ག་ཏེ་ག་ཏེ་ག་ཅི་འབད་དེ་ག་ཨ་ནི་འདི་ཚུ་ག་ར་འབད་ཞིནམ་ལས་དེ་ལས་ཨ་ནི་འདི་ང་བཅས་ཀྱིས་ཏེ་མི་སྡེ་བརྡ་བརྒྱུད་ནང་ག་དེ་དྲག་དྲག་ཏེ་བརྡ་བརྒྱུད་ནང་ལས་ཕར་བཏང་དོ་ཟེར་ཞུ་ནི་ལགས། ད་དེ་ཅིག་སྦེ་ང་བཅས་རྒྱལ་ཁབ་ནང་ལུ་ཅིག་ཐོན་ཏེ་གིས་འོང་སྟེ་འབད་རུང་ར་ཏེ་ང་བཅས་གསོ་བའི་ལྷན་ཁག་གིས་སྦེ་ད་ཨ་ནི་ཐོན་དགོ་ཟེར་ཀོན་ཕརམ་འདི་ད་ནད་ཏིག་ཀོ་རོ་ན་ཡོད་མི་འདི་ཨ་ནི་མི་ངོམ་འདི་མས་ཟེར། ག་ནི་ཚུ་ཅིག་འདི་ཡིབ་བཞག་སྟེ་སྦ་བཞག་ནི་གི་ཨ་ནི་ར་མེན་ཟེར་ཞུ་ནི་ལགས། ད་དཔེ་སྦེ་ཞུ་བ་ཅིན་ང་བཅས་ཀྱིས་དེ་ཅིག་སྦེ་ཅིག་ད་བཟུང་པ་ཅིན་དེ་ལས་ཨ་ནི་ད་ཨམ་པེམ་ཟེར་བ་ཅིན་ཨམ་པེམ་འདི་གི་བཟའ་ཚང་ནང་ལུ་མི་ག་དེམ་ཅིག་འདུག་ག། ད་འདི་མོ་ཕར་བེང་ཀོག་ལས་འོངམ་འབད་བ་ཅིན་བེང་ཀོག་ནང་གི་ཕ་ལའིཊ་འདི་ནང་ལུ་གནམ་གྲུ་ནང་མི་ག་དེམ་ཅིག་འདུག་ག། ཨ་ནི་ག་ར་ང་བཅས་ཀྱིས་ཀོ་རན་ཊིན་འབད་དགོ་ལགས། ད་ཨ་ནི་འབདཝ་ད་ཨ་ནི་སྦ་བཞག་ནི་དང་ཡིབ་བཞག་ནི་འདི་མ་པ་ལས་འབད་མི་ཚུགས་ཟེར་ཞུ་ནི་ལགས། ལགས། ད་ང་བཅས་ཀྱིས་དང་པ་འབད་མེད་པས། གཉིས་པ་འབད་ནི་གི་ལུགས་སྲོལ་མེད་ཟེར་ཞུ་ནི་ལགས། ཏེ་ག་ཅི་ར་འབད་རུང་ར་ཏེ་ང་བཅས་ཀྱིས་ག་ཏེ་དྲག་དྲག་ཅིག་ང་བཅས་ཀྱིས་ཏེ་ད་ཞུ་ནཱ་ལས་ཕར་སྤེལ་དོ་ལགས། གནས་ཚད་འདི་ག་དེམ་ཅིག་གཞན་འདི་ལུ་ཊེསཊ་འབད་མི་འདི་ཚུ་ཡང་ད་ལྟོ་ནཱ་ཌོག་ཊར་བསོད་ནམས་ཀྱིས་གསུངས་དོ་བཟུམ་སྦེ་ཊེསཊ་འབད་མི་འདི་ཚུ་ཡང་ང་བཅས་ཀྱིས་ད་ཞུ་ནཱ་ལས་ཕར་བཏང་ཡི་ལགས། ད་ང་བཅས་ཀྱིས་28ནང་ལས་ང་བཅས་ཀྱིས་22སྨོ་ཌོག་ཊར་བསོད་ནམས། ཏེ་ང་བཅས་ཀྱིས་22འདི་ང་བཅས་ཀྱིས་ཏེ་མར་ཐའི་ལེནཌ་ལུ་བཏང་སྟེ་གིས་སྦེ་ཏེ་དོ་རུང་རི་ཝེ་ལི་ཌེཊ་འབད་དེ་གིས་ཨ་ནི་འདི་ཏེ་ང་བཅས་ཀྱིས་ད་ཞུ་ནཱ་ལས་ཕར་མི་སེར་ལུ་གོ་བ་བརྡ་སྤྲོད་སྤྲོད་ཡི་ལགས། ད་ང་བཅས་ཀྱིས་ད་20དེ་ཅིག་ཏེ་ང་བཅས་ར་མར་ཐའི་ལེནཌ་ནང་བཏང་སྟེ་གིས་སྦེ་ཏེ་འདི་དོ་རུང་ཞིབ་དཔྱད་འབད་ནི་གི་གོ་སྐབས་ཅིག་མར་ཐའི་ལེནཌ་རུ་མཁས་མཆོག་མར་སྦོམ་ཡོད་ཟེར་མནོ་སྟེ་གིས་སྦེ་མར་ཡང་ཚར་གཅིག་བཏང་འབདཝ་ད་ཏེ་རུང་མ་ལས་ནེ་གེ་ཊིབ་མས་ལགས། འདི་ཚུ་ཡང་ང་བཅས་ཀྱིས་ཏེ་ད་ཞུ་ནཱ་ལས་ཕར་ག་དེ་དྲག་དྲག་ཅིག་ཏེ་ང་བཅས་མི་སེར་ལུ་ཕུལ་དོ་ཟེར་ཞུ་ནི་ལགས། ལགས། ད་ཅིག་མི་ཅིག་ད་མང་ཤོས་ཅིག་ར་མི་འདི་ད་ཞུ་ནཱ་ལས་ཕར་ཏེ་གཞན་མི་གི་ཐད་ཁར་གནམ་མེད་ས་མེད་མི་མཇལ་ལགས། མང་ཤོས་ར་ད་ང་བཅས་ཀྱི་གནམ་གྲུ་འཕུར་འགྲུལ་དང་ཏེ་ང་བཅས་ཀྱི་ལྟ་བཤལ་བཀག་ཆ་གི་སྐོར་ལས་ཨིན་མས་པ་ལགས། ད་ཨ་ནི་འབདཝ་ད་མི་མང་ཤོས་ཅིག་གིས་ཏེ་དུམ་གྲ་ཅིག་ཧ་མ་གོ་དོ་བཟུམ་སྦེ་ད་ང་བཅས་ཀྱི་འབྲུག་རྒྱལ་ཁབ་གཞན་མི་མང་ཤོས་ཅིག་ནང་ལས་འདི་བཟུམ་མའི་གནམ་གྲུ་འཕུར་འགྲུལ་དང་ད་ཕྱིའི་ལྟ་བཤལ་དང་གེམ་འདི་ཚུ་འོང་ནི་འདི་བཀག་ཆ་འབད་འབདཝ་ད་འབྲུག་རྒྱལ་ཁབ་འདི་གིས་འདི་འདི་ནང་ལུ་སྣང་དག་མེདཔ་བཟུམ་ཅིག་སྦེ་གནམ་མེད་ས་མེད་ཀམ་པི་ལེ་སེནཊ་འགྱོ་དོ་བཟུམ་སྦེ་ད་མ་འདི་གིས་སྐྱེ་ས་མི་སྐྱེ་ག་ཟེར་ད་འདི་ཨ་ཙི་ཙི་ཁ་གསལ་བ་ཅིན་ལགས། ལགས་ལགས། འདི་ང་བཅས་ཀྱིས་ད་སྔོན་མ་ར་ང་བཅས་ར་ལུང་ཕྱོགས་ཀྱི་རྒྱལ་ཁབ་11ནང་གཟིགས་དགོ་པས་ལགས། རྒྱལ་ཁབ་11ནང་ལུ་ང་བཅས་ཀྱིས་ད་ལྟོ་བཀག་ཐབས་འབད་མི་གི་ནད་འདི་བཀག་ཐབས་འབད་མི་འདི་ཏེ་རོགས་ང་བཅས་ནོརཐ་ཀོ་རི་ཡ་རྒྱལ་ཁབ་རྐྱངམ་ཅིག་ཨིན་ཟེར་ཞུ་ནི་ལགས། ད་རྒྱལ་ཁབ་11གི་ནང་ལས་རྒྱལ་ཁབ་བཞི་དེ་ཅིག་ནང་ལུ་ཏེ་རོགས་ཐོན་ཏེ་གི་ཡོད་ཟེར་ཞུ་ནི་ལགས། ད་ལྟོ་ང་བཅས་རྒྱལ་ཁབ་ནང་ལུ་ཀེསི་ཅིག་མེད་ཟེར་ཞུ་ནི་ལགས། ད་ལྟོ་ཐོན་ར་མ་ཐོན་ལགས། དེ་འབདཝ་ལུ་ཨ་ནི་རྒྱལ་ཁབ་ཐོན་མི་འདི་ཚུ་ནང་ལུ་ཡང་ད་ལྟོ་བཀག་ཐབས་མ་འབད་བར་ཡོད་ཟེར་ཞུ་ནི་ལགས། དང་པ། གཉིས་པ་འདི་ང་བཅས་ཀྱི་བརྒྱ་ཆ་ལས་བལྟ་བ་ཅིན་བརྒྱ་ཆ་93དེ་ཅིག་ཨ་ནི་ནད་གཞི་འདི་ག་ཏེ་སྨོ་ཟེར་བ་ཅིན་ཏེ་རོགས་directly linked to ཟེར་སླབ་མས་ལགས། ཡར་ཅའི་ན་ལུ་རྒྱ་མི་ལུ་ཡར་ལས་མི་འོང་པ་ཅིན་ཟེར། ཏེ་ད་ང་བཅས་ར་འབྲུག་པའི་གི་གནས་སྟངས་འདི་བལྟ་བ་ཅིན་ང་བཅས་ཡར་རྒྱ་མི་གི་གཡུས་ཁ་ལས་ནཱ་ང་བཅས་བྷུ་ཊཱན་ལུ་ཏེ་ཌའི་རེཀཊ་ཕ་ལའིཊ་ཟེར་སླབ་མས། གནམ་གྲུ་འཕུར་འགྲུལ་འབད་ནི་གི་ལུགས་སྲོལ་ར་མེད་ལགས། འདི་ཚུ་ཡང་མར་བེང་ཀོག་ལས་ལྡི་ལི་ལས་སིང་ག་པུར་ལས་ཨ་ནཱ་ལས་ཊེན་སིཊ་འབད་དེ་གི་སྦེ་ནཱ་འོང་དགོ་པས་ལགས། ཏེ་ནཱ་འོང་མི་སྒང་ལས་དེ་ལས་ཨ་ནི་རྒྱལ་ཁབ་འདི་ཚུ་ནང་ལུ་འཕུར་འགྲུལ་འབད་མ་ཆོག་རུང་བན་རྐྱབ་མ་རྐྱབ་འདི་འབད་རུང་ར་འདི་ཚུ་ནང་ལས་ཕར་རོགས་ཨ་ནི་སི་ཀི་རི་ནིང་བཙུགས་ཏེ་གི་ཡོད་ལགས། ལགས། ད་དེ་ཅིག་སྦེ་མི་ནང་ལུ་དྲོད་འབར་རེ་རྐྱབ་འབད་བ་ཅིན་མར་བེང་ཀོག་གི་གནམ་གྲུ་ཐང་ནང་ལས་ར་ནཱ་གནམ་གྲུ་ནང་མི་བཙུགས་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་འདི་ཚུ་ག་ར་ང་བཅས་ར་གཟིགས་ཞིནམ་ལས་ལགས། ང་བཅས་ར་ཨེ་བི་ཌེནསི་འདི་ཨིང་སྐད་ནང་འབད་བ་ཅིན་ཨེ་བི་ཌེནསི་ཟེར་སླབ་མས། ཨེ་བི་ཌེནསི་འདི་ལེགས་ཤོམ་སྦེ་བལྟ་ཞིནམ་ལས་སྦེ་ཏེ་ང་བཅས་ར་འཆར་གཞི་བརྩམ་དགོ་པས་པ་ལགས། ཏེ་ཨ་ནི་འབདཝ་ད་ང་བཅས་ད་ལྟོ་གསོ་བའི་ལྷན་ཁག་གིས་ཨ་ནི་སྦེ་ར་མཛད་དོ་ཟེར་ཞུ་ནི་ལགས། འཛམ་གླིང་ནང་ལུ་ང་བཅས་ར་གི་ད་རེས་ཀོ་རོ་ན་བཱའི་རཱསི་གི་ནད་གཞི་འདི་ག་དེ་སྦེ་འཕེལ་དེ་ག། ག་ཏེ་ག་ཏེ་འཕེལ་དེ་ག། ང་བཅས་རྒྱལ་ཁབ་ཆུང་ཀུ་ཅིག་འབདཝ་ད་ལུ་ང་བཅས་ལུ་སྟབས་མ་བདེཝ་ག་དེ་སྦེ་འབྱུང་ནི་མས་ག། དེ་དང་བསྟུན་བསྟུན་གྱི་གྲ་སྒྲིག་འདི་ཨ་ནི་སྦེ་རྐྱབ་དགོ་པས་ལགས། ད་ང་བཅས་ར་དཔེ་སྦེ་ཞུ་བ་ཅིན་སྔོན་མ་འབད་བ་ཅིན་འདི་ང་བཅས་ར་ལུང་ཕྱོགས་ནང་ལུ་མ་ཐོནམ་ད་འདི་ང་བཅས་ར་ནཱ་ཡང་མི་འོང་སྨོ་མནོ་སྟེ་གི་སྦེ་ང་བཅས་ཀྱིས་ད་མ་པ་ལས་ནད་འདི་ནཱ་མ་འོང་ནི་གི་བཀག་ཐབས་འདི་གུ་ལུ་ཏེ་བརྩོན་འགྲུས་བསྐྱེད་ཡི་ལགས། ལགས། ཏེ་ད་ང་བཅས་ར་ལུང་ཕྱོགས་ནང་ལྷོད་པའི་སྒང་ལས་འདི་ད་ང་བཅས་ག་ཅི་གུ་བརྩོན་འགྲུས་བསྐྱེད་དོ་ཟེར་བ་ཅིན་ཏེ་ད་ཏེ་ཕར་འབདཝ་ད་ལུ་འདི་ང་བཅས་ཀྱི་བརྩོན་འགྲུས་འདི་ཏེ་ཨིང་སྐད་ནང་འབད་བ་ཅིན་ཀོན་ཊེན་མེནཊ་ཟེར་ལགས། ཏེ་དེ་ཅིག་སྦེ་ནད་འབུབ་འདི་ཐོན་ཏེ་གི་སྡོད་པ་ཅིན་འདི་ག་དེ་སྦེ་ང་བཅས་ཀྱིས་ཏེ་འཕེལ་ནི་འཕེལ་མ་བཅུག་ནི་གི་དོན་ལས་བཀག་ཐབས་ག་དེ་སྦེ་འབད་ན། ཨ་ནི་ཅིག། ཏེ་གཉིས་འདི་དེ་ཅིག་སྦེ་ཐོན་ཏེ་གི་ཡོད་པ་ཅིན་ཏེ་ང་བཅས་ར་གི་འབྲུག་པའི་གི་མི་ངོམ་འདི་པེ་ཤེནཊ་འདི་ནདཔ་འདི་ག་དེ་སྦེ་བདག་འཛིན་འབདཝ་དྲག་པས་ག་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་ད་ཀོན་ཊེན་མེནཊ་ནང་ལུ་ཏེ་ང་བཅས་ཀྱི་ཨའི་སོ་ལེ་ཤཱན་ཟེར་ལགས། ད་སྨན་ཁང་འབད་བ་ཅིན་ང་བཅས་ཀྱི་སྨན་ཁང་ང་བཅས་ར་མར་བོར་ཌར་ནང་ལས་ཕར་ས་མཚམས་ནང་ལས་ཕར་སྨན་ཁང་ལྔ་དེ་ཅིག་ནང་ལུ་ཏེ་ང་བཅས་ཀྱིས་ཏེ་ནདཔ་བཞག་ས་ལས་འགོ་བཙུགས་ཏེ་གི་ནདཔ་བདག་འཛིན་འབད་ནི་གི་སྦྱོང་བརྡར་འདི་ཚུ་ཡང་སྤྲོད། དེ་ལས་འདི་དང་གཅིག་ཁར་ཅ་ཆས་འདི་ཚུ་ཡང་ག་ར་བཀལ་ཏེ་ཡོད་ཟེར་ཞུ་ནི་ལགས། ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་ནཱ་ཐིམ་ཕུག་རྒྱལ་ཡོངས་སྨན་ཁང་ནང་འབད་བ་ཅིན་ནཱ་ཡང་ང་བཅས་ཀྱིས་ཏེ་ཨའི་སོ་ལེ་ཤཱན་རུམ་ཟེར་ཨའི་ཌེན་ཊི་ཕའི་འབད་དེ་ཡོད། ད་དེ་ཅིག་སྦེ་སྟབས་མ་བདེཝ་སྦོམ་སྦེ་ར་ཐོན་སོང་པ་ཅིན་རྒྱལ་ཁབ་ནང་དེ་སྦེ་འདི་མི་བཏུབ་པས་ཟེར་ཏེ་ང་བཅས་ཀྱིས་དེ་ཅིག་སྦེ་ཁྱིམ་གསརཔ་རེ་རྐྱབ་དགོ་རུང་ཡང་ཏེ་འདི་ཚུ་གི་མེཔ་འདི་ཚུ་ཌོ་ཡིང་འདི་ཚུ་ཏི་རུ་ག་ཏེ་ལས་འབག་ན་འདི་ཚུ་ཡང་ག་ར་ཏེ་ང་བཅས་ཀྱིས་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་འདི་ང་བཅས་ར་ལུང་ཕྱོགས་ནང་བལྟ་བ་ཅིན་རྒྱལ་ཁབ་11ནང་ལུ་བལྟ་བ་ཅིན་ཏེ་ང་བཅས་ཀྱིས་ད་ལྟོ་གྲ་སྒྲིག་འབད་དོ་བཟུམ་ཅིག་འདི་ག་ཏེ་མེད་ཟེར་ཞུ་ནི་ལགས། ལགས། ཏེ་ང་བཅས་ར་རོགས་ནཱ་འཛམ་གླིང་གསོ་བའི་ལྷན་སྡེ་གིས་ཨ་ནི་སྦེ་ར་སླབ་མས་ལགས། ང་བཅས་ཀྱི་པི་པེར་ནེསི་འདི་གནམ་མེད་ས་མེད་ཏེ་ཨེཌ་ཝཱནསི་ནང་ཡར་སོང་ནུག་ཟེར། ང་བཅས་ཀྱི་ཏ་རིག་དཔེར་ན་ང་བཅས་ཀྱི་ཨེར་པོརཊ་ནང་ལུ་སི་ཀི་རི་ནིང་ནང་ལུ་ཏ་རིག་15ལུ་འགོ་བཙུགས་ཡི་ལགས། ཏ་རིག་15ལུ་ཇ་ནུ་ཝ་རི་15 ད་དེ་ཚེ་གི་ཟླཝ་གི་ཏ་རིག་15ལུ་འགོ་བཙུགས་ཡི་ལགས། ཨ་ནི་ང་བཅས་ཐའི་ལེནཌ་ནང་ཀེསི་གཅིག་ཐོནམ་ཅིག་ར་ང་བཅས་ནཱ་ལས་སི་ཀི་རི་ནིང་འདི་འགོ་བཙུགས་ད་ཡི་ལགས། ཨི་མི་ཌི་ཡེཊ་ལི། ད་ཨ་ནི་འབདཝ་ད་མང་ཤོས་ཅིག་རྒྱལ་ཁབ་ནང་ནཱ་བུ་གིས་གཟིགས་པ་ཅིན་ད་ཊི་བི་ནང་ལས་ཕར་གཟིགས་པ་ཅིན་ཏེ་མང་ཤོས་ཅིག་གིས་ར་ཀེསི་འདི་ཐོན་ཚར་ཞིནམ་ལས་དེ་ལས་ཏེ་སི་ཀི་རི་ནིང་འདི་ཚུ་ཨ་ནི་འདི་ཚུ་བཙུགསཔ་མས་ལགས། ཏེ་ང་བཅས་ནཱ་འདི་ཀེསི་ད་ལྟོ་ཅིག་ཐོན་ཐོནམ་མེད། ཐོན་ཐོནམ་མེད་རུང་ར་ཏེ་ང་བཅས་གྲ་སྒྲིག་ནང་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་དོ་ལགས། ལགས། ཌོག་ཊར་བསོད་ནམས་ལགས། ད་ཅི་ད་ལྟོ་སྤྱིར་བཏང་གི་ལོ་རྒྱུས་སླབ་སྦེ་འབདཝ་ད་ལུ་ང་བཅས་ཀྱིས་སྤྱིར་བཏང་གི་ག་དེ་སྦེ་ད་ལོ་རྒྱུས་འདི་ག་དེ་སྦེ་འགྱོཝ་སྨོ་ཟེར་བ་ཅིན་སྤྱིར་བཏང་རྒྱལ་ས་ལྟེ་བ་དང་ཏེ་སྤ་རོ་རྒྱལ་སྤྱི་གནམ་གྲུ་ཐང་གི་ལོ་རྒྱུས་བཟུམ་ཅིག་སྦེ་གི་ད་རུང་གོ་བ་འདི་དེ་བཟུམ་སྦེ་འགྱོ་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ནཱ་རྒྱལ་འཛིན་ནད་རིགས་བཀག་ཐབས་ཀྱི་ལྟེ་བ་གིས་ད་འདི་འབྲེལ་མཐུད་འབད་དེ་གིས་སྦེ་ས་མཚམས་ཀྱི་ལགས་འགེགས་སྲུང་ཕུན་ཚོགས་གླིང་བསམ་གྲུབ་ལྗོངས་མཁར་འདི་བཟུམ་མའི་གི་ཏེ་ས་མཚམས་ཆང་ཁང་ཆུང་ཀུ་ལེ་ཤ་འདུག། དེ་ཚུ་ནང་ལས་མ་པ་ཏེ་ད་ལྟོ་མ་འཐོན་ཟེར་མས། དེ་ནང་ལུ་ཡང་ད་རུང་བརྟག་དཔྱད་དང་དབྱེ་ཞིབ་ཀྱི་ལམ་ལུགས་ཅིག་ལེགས་ཤོམ་མེདཔ་འབད་བ་ཅིན་དེ་གིས་ཉེན་ཁ་སྦོམ་ཐོན་སྲིད་ནི་མས། ཨ་ནི་འབདཝ་ད་འབྲེལ་བ་ད་དེ་ཚུ་ག་དེ་སྦེ་ཨིན་ལགས། ལགས་སོ་ལགས། མ་པ་ལགས་ཨ་ནི་ད་ང་བཅས་ཀྱིས་ད་སྔོན་མ་ར་ལགས་ད་ང་བཅས་ཀྱིས་མ་པ་ཏེ་ག་ར་གྲ་སྒྲིག་ཡོད་ཟེར་སླབ་ད་ལུ་ད་མ་པ་མང་ཤོས་མི་ཨ་ནི་སྦེ་མནོ་སྟེ་མེན་མས་ལགས། ད་ནདཔ་འདི་ང་བཅས་ནད་འབུབ་འདི་ནཱ་ངོས་འཛིན་འབད་ཞིནམ་ལས་དེ་ལས་རྐྱངམ་ཅིག་ང་བཅས་ལག་ལེན་འཐབ་ནི་བཟུམ་མེན་མས་ལགས། ཨིན་མས་ལགས། ད་ང་བཅས་ཀྱིས་ད་ཟླཝ་ཕྱེད་ར་གཉིས་ཡར་སོང་ཡི་ལགས། ད་འཇར་མ་ནི་ལས་ད་ཨ་ནི་བཟུམ་ཅིག་ནད་གཞི་སྟབས་མ་བདེ་ཐོན་ཞིནམ་ལས་ཏེ་ང་བཅས་ཀྱིས་ནཱ་ཏེ་ཆེད་བློན་པོ་གིས་གསུང་དོ་བཟུམ་སྦེ་ལགས། ཏེ་ང་བཅས་ཀྱི་ས་མཚམས་ལགས། ད་ང་བཅས་ནཱ་གཅིག་གནམ་གྲུ་ཐང་ཨིན་མས། མི་ནཱ་གཟིགས་ས་ལགས། ཏེ་གཅིག་མར་གཟིགས་དགོ། ང་བཅས་ས་མཚམས་རྒྱ་གར་ས་མཚམས་ལས་ཕར་འདུག་པ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཏེ་གལ་སྲིད་ག་དེམ་ཅིག་སྦེ་ལགས་དོགས་པ་ཟ་བའི་གི་ང་བཅས་ཀྱི་མི་ལགས། ཏེ་ང་བཅས་ལམ་ལུགས་བཙུགས་ཏེ་ཡོད་པ་ལགས། ཨ་ནི་སྦེ་ཡོད་པ་ཅིན་ལགས་ཏེ་ང་བཅས་སྤ་རོ་ཨིན་རུང་འདྲ་ད་ཐིམ་ཕུག་ནང་ཨིན་རུང་འདྲ་ཏེ་ནི་གཟིགས་དགོ་མར་ཕུན་ཚོགས་གླིང་འབད་རུང་འདྲ་བསམ་རྩེ་འབད་རུང་འདྲ་ཡང་མི་དོགས་པ་ཡོད་པའི་གི་ནད་འབུབ་ཡོད་པའི་གི་སྨན་ཁང་ནང་འབད་བ་ཅིན་ལགས་ཐད་ཀར་དུ་ལགས་ང་བཅས་ཀྱི་གསོ་བ་ལས་རིགས་ཚུ་གིས་ཏེ་བདག་འཛིན་འཐབ་སྟེ་ཞིབ་འཚོལ་ཨ་ཙི་གཏིང་ཟབ་འབད། དེ་ལས་ང་བཅས་ཀྱིས་ད་བརྟག་དཔྱད་འབད་ནི་གི་སྤུས་ཚད་དེ་ལེན་སྦེ་ཏེ་དེ་འཕྲོ་ལས་ང་བཅས་ནཱ་ལུ་སྐྱེལ་འོང་ལགས། ཏེ་ང་བཅས་ནཱ་སྐྱེལ་ཞིནམ་ལས་ཏེ་གྷན་ཊ་དྲུག་དང་བདུན་གྱི་བར་ན་ལུ་ཏེ་ང་བཅས་ཀྱིས་ཏེ་བརྟག་དཔྱད་ཀྱི་ཏེ་རི་ཛལཊ་འདི་ཏེ་ཡང་ཅིན་འབད་ནི་ཡོད་པའི་གི་གནས་ཚུལ་ནི་མེད་པའི་གི་གནས་ཚུལ་ཏེ་ང་བཅས་ཀྱིས་ཨིན་ཅི་མིན་ཅི་ང་བཅས་གོ་བ་སྤྲོད་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་མ་པ་ཏེ་ད་ལྟོ་ང་བཅས་མང་ཤོས་ར་སྤ་རོ་ཕུན་ཚོགས་གླིང་ཐིམ་ཕུག་ཨ་ནི་ཚུ་འདི་ད་སྦོ་ལོགས་ཁར་འབད་ནི་འདི་གིས་ལགས་ག་རི་གི་ད་ང་བཅས་ཀྱིས་བརྟག་དཔྱད་འབད་ནི་སྤུས་ཚད་འདི་བསྐྱེད་དེ་འབད་རུང་གནམ་མེད་ས་མེད་མི་དགོ་པས་ལགས། ད་ཐ་ན་ཡང་ཅིན་འབད་བསམ་གྲུབ་ལྗོངས་མཁར་བཟུམ་ཅིག་ཐག་རིང་ས་འབད་བ་ཅིན་ལགས་ཏེ་ང་བཅས་ཀྱིས་ནི་ཡང་ཏེ་དུས་ཚོད་ཨ་ཙི་རིངམོ་འགོར་ནི་མས་ཟེར་མནོ་སྟེ་ལགས། ནི་ཡང་ང་བཅས་ཀྱིས་གནམ་གྲུ་གིས་སྦེ་མར་ལས་ཧེ་ལི་ཀོབ་ཊར་གྱིས་ལེན་ནི་གི་སྦེ་ནཱ་ཏེ་ནི་ཏེ་སྤུས་ཚད་འབད་ནི་ཟེར་ཨ་ནི་མས། ང་བཅས་ཀྱིས་ག་དེ་དྲག་དྲག་ལགས་མགྱོགས་སུ་ཅིག་སྦེ་ངོས་འཛིན་འབད་དེ་མི་མགྱོགས་སུ་ཅིག་སྦེ་ཏེ་ཨིན་ན་མེན་ན་གི་ཏེ་ང་བཅས་ཀྱིས་མགྱོགས་སུ་ཅིག་སྦེ་མི་ཏེ་མར་སྨན་ཁང་ནང་གནམ་མེད་ས་མེད་བཞག་མ་དགོ་པར་ང་བཅས་ཀྱིས་ཏེ་ཨ་ནི་སྦེ་ད་ལྟོ་འབད་དོ་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ད་ཨ་ཙི་ལེགས་ཤོམ་སྦེ་ད་ཨ་ནི་ང་བཅས་ཀྱིས་མང་ཤོས་ར་ད་ལྟོ་ང་བཅས་བརྩོན་ཤུགས་འདི་ག་ཏེ་བསྐྱེདཔ་སྨོ་ཟེར་བ་ཅིན་ལགས་ག་དེ་དྲག་དྲག་ནད་གཞི་འདི་ཨ་འདི་ལགས་དོགས་པ་ཟ་མི་མི་ཚུ་ནང་ལས་སྦེ་ཏེ་བརྟག་དཔྱད་འབད་སྦེ་ཨ་ནི་འབད་དགོཔ་ཁག་ཆེ་བས་ལགས། ཨ་ནི་འབདཝ་ད་ལུ་གནམ་གྲུ་ཐང་འདི་ང་བཅས་ཀྱིས་མ་པ་མ་ད་གཞི་ལས་ང་བཅས་ཞུ་ཡི་ལགས། མ་མཁྱེན་མི་ཅིག་འདི་ལགས་ཏེ་འབྲི་ཤོག་བཀང་ཐངས་ལགས་ཧེལཐ་ཌི་ཀླེ་རེ་ཤཱན་ཕོརམ་ལགས། ཏེ་ནི་གི་ནང་ལུ་ཧིང་སངས་ས་སྦེ་བཀལ་བ་ཅིན་ཅིག་ང་བཅས་ཨ་ཕི་ནང་ལས་དོགས་པ་ཟ་ཡོད་མི་གི་ངོས་འཛིན་འབད་ཚུགས་ནི་མས། ཅིག་འདི་ལགས་གནམ་གྲུ་ཐང་འབད་རུང་འདྲ་མར་གཟིགས་སྐོར་འབད་རུང་འདྲ་ང་བཅས་ཀྱིས་ལགས་ད་ཚ་དྲོད་རྐྱབ་ད་ལུ་ལགས་ཨ་ནི་ངོས་འཛིན་འབད་ནི་གི་ཏེ་མར་གཟིགས་སྐོར་ནང་ལས་ཕར་ཨ་ནི་སྦེ་འབད་དོ་ལགས། ཏེ་ནི་ད་ད་ལུ་ནི་གིས་མ་ཚད་ད་རུང་ར་ང་བཅས་ཀྱིས་ལགས་ཏེ་མི་ཕྱི་ཁ་ལུ་ནད་འབུབ་ཐོན་ས་གི་རྒྱལ་ཁབ་ནང་ལས་བྱོན་བྱོནམ་ཡོད་པ་ཅིན་ལགས་ཏེ་ད་ལྟོ་ང་བཅས་ཀྱི་འབྲི་ཤོག་ནང་ཡང་ཁོང་གིས་ད་མི་མ་ན་ཟེར་ཏེ་འབྲི་ཁར་བཀོད། དེ་ལས་གནམ་གྲུ་ཐང་ལས་ཕར་ང་བཅས་ཀྱིས་ཊེམ་པ་རེ་ཅར་བལྟ་དོ་ལོ་ལགས། ད་ཨ་ནི་ཡང་ཏེ་ད་མ་ཟིན་པ་ཅིན་ད་རུང་ར་ང་བཅས་ཀྱིས་ཨ་ནི་མི་ཚུ་ལགས་ཞག་བདུན་དང་14གི་བར་ན་ང་བཅས་ཀྱིས་ཊེ་ལི་ཕོན་བཏང་སྟེ་ཏེ་མི་ན་མ་ན་ག་ཟེར་ད་གློ་མེད་པ་ག་ཟེར་གློ་ཁོ་ནི་མིན་འདུག་ག་ཟེར་ཨ་ནི་སྦེ་ང་བཅས་ཀྱིས་འབད་འབད་ས་ར་ཡོད་ལགས། ཏེ་ཨ་ནི་འདི་གཙོ་བོ་ར་ཨ་ནི་ལགས། ཏེ་ཨིན་ཅི་མིན་ཅི་འབད་དགོ་ད་ད་ལྟོ་ང་བཅས་ཀྱི་ནད་གཞི་འདི་ལགས་ཏེ་ནད་འབུབ་ཐོབ་ཚར་ཞིནམ་ཉིནམ་ལས་ཉིནམ་གཉིས་དང་14གི་བར་ན་མེན་པ་ལགས། ཏེ་ཨ་ནི་ནམ་འབྱུང་མི་ང་བཅས་རྟགས་མཚན་ནམ་སྟོན་ནི་ན་ང་བཅས་ཀྱིས་མི་ཤེས་པ་ལགས། ཨ་ནི་འབད་ནི་འདི་ང་བཅས་ཀྱིས་ཨིན་ཅི་མིན་ཅི་མི་འདི་ཏེ་བདུན་ཕྲག་གཉིས་ཧབ་ཏ་གཉིས་ཀྱི་བར་ན་འདི་ང་བཅས་ཀྱིས་ཨིན་ཅི་མིན་ཅི་ཊེ་ལི་ཕོན་བཏང་སྟེ་ར་ང་བཅས་ཀྱིས་ནི་དྲི་བ་དྲི་ནི་འབད་དོ་ཟེར་ཞུ་དོ་ལགས། ཏེ་ནི་གིས་མ་དེ་སྦེ་གལ་སྲིད་ག་དེམ་ཅིག་སྦེ་ལགས་ད་མི་གི་ནང་ན་ནད་འབུབ་འདི་འབག་སྟེ་ཁོ་ར་གནམ་མེད་ས་མེད་ཤུགས་མ་ན་ཏེ་ནི་གིས་སྦེ་གཞན་མི་རོགས་རྒན་རྒས་ཚུ་དང་ཏེ་མི་ནད་འབད་མི་ཚུ་སྤེལ་ཏེ་འབད་བ་ཅིན་ཏེ་ཨིན་ཅི་མིན་ཅི་འོང་ས་འདི་སྨན་ཁང་ར་མེན་པ་ལགས། ཏེ་ཨ་ནི་འབད་བ་ཅིན་སྨན་ཁང་ནང་ང་བཅས་ཀྱིས་ཏེ་ནརསི་འབད་རུང་འདྲ་གཙོ་བོ་ཌོག་ཊར་འབད་རུང་པུ་ར་ཁོང་གིས་ཏེ་དྲི་བ་ག་དེ་སྦེ་དྲི་ནི་ཨིན་ན་ཏེ་ཨིན་ཅི་མིན་དོགས་པ་ཟ་བ་ཅིན་ཨིན་ཅི་མིན་ཅི་ང་བཅས་ཀྱིས་བརྟག་དཔྱད་འབད་ནི་གི་སྤུས་ཚད་འདི་ལེན་སྦེ་ཏེ་ང་བཅས་ལུ་ཨ་ནི་འབད་ནི་ང་བཅས་ཀྱིས་ལམ་ལུགས་འདི་པུ་ར་བཙུགས་ཏེ་ཡོད་པས་ལགས། ཏེ་ད་ལྟོ་འདི་ཁག་ཆེཝ་ད་ཨ་ནི་ལགས་ག་ཏེ་མགྱོགས་སུ་དྲག་ར་ཏེ་ནད་འབུབ་འདི་ལྷོད་པ་ཅིན་ཨ་ནི་ཏེ་ངོས་འཛིན་འབད་སྦེ་ཏེ་དེ་འཕྲོ་ལས་ཏེ་བློན་པོ་ཞུ་དོ་བཟུམ་སྦེ་ཏེ་ག་དེ་སྦེ་ང་བཅས་ཀྱིས་ལག་ལེན་འཐབ་ནི་ཨིན་ན་ད་ཨ་ནི་སྦེ་ང་བཅས་ཀྱིས་འབད་འབད་ས་ར་ཡོད་ཟེར་ཞུ་ནི་ཨིན་ལགས། ལགས། ད་མི་ཅིག་ཅིག་ད་ང་བཅས་ཀྱིས་ག་དེ་སྦེ་གོ་ཡི་ཟེར་བ་ཅིན་ད་ད་རེས་འདི་བཟུམ་མའི་གི་གནས་སྟངས་ནང་ལྷོདཔ་ད་ལུ་ད་མ་པ་མཐུན་རྐྱེན་དང་སྲིད་བྱུས་ལམ་སྟོན་གྱི་ཐད་ཁར་ཏེ་མ་བཏུབ་བཏུབ་སྦེ་ཞུ་གནང་སྟེ་ཏེ་དེ་ གི་སྐོར་ལས་གནམ་མེད་ས་མེད་ཁ་སྐོང་རྐྱབ་སྟེ་ཞུ་དགོཔ་མིན་འདུག། ད་ག་དེམ་ཅིག་སྦེ་དེ་བཟུམ་གྱི་ཉེན་ཁ་དེ་ཐོན་འོང་པ་ཅིན་ཏེ་དེ་ཚུ་ཐད་ཀར་དུ་དེ་ཚུ་ལས་བཀག་ཐབས་དང་འབད་ནི་དེ་ལས་ད་རིསཀ་ཀོ་མི་ཊི་ལུ་ད་ཉེན་སྲུང་གི་ཚོགས་ཆུང་དེ་བཟུམ་སྦེ་ད་འབྲེལ་བ་ཡོད་པའི་བཙུགས་ཏེ་ད་ཅི་ག་ར་ཚུད་དེ་ཡོད་པའི་གི་ལོ་རྒྱུས་ཅིག་གོ་ཡི། དེ་ག་ཅི་གི་དོན་ཨིན་ན་ག་དེ་སྦེ་ཕྱག་ལཱ་གནང་ནི་གི་ཨིན་ན་ཟེར་མི་ཅིག། ལགས་ལགས། ད་མ་པ་ང་བཅས་ཀྱི་ང་བཅས་ར་གསོ་བའི་ལྷན་ཁག་ནང་འབད་བ་ཅིན་ང་བཅས་ཀྱི་ཀོ་མི་ཊི་ཧའི་ལེ་ཝེལ་ཀོ་མི་ཊི་ཅིག་ཡོད་ལགས། དེ་གི་ནང་འཁོད་ནང་ལུ་ང་བཅས་ར་མཁས་མཆོག་གི་ཀོ་མི་ཊི་ཡོད་ལགས། མཁས་མཆོག་གི་ཀོ་མི་ཊི་ Technical Working Group ཟེར། ཨ་ནི་འདི་ཚུ་མཁས་མཆོག་གིས་ག་ཅི་འབད་དོ་མཛད་དོ་ཟེར་བ་ཅིན་ད་ལྟོ་ཚུན་ཚོད་མཁས་མཆོག་གིས་ད་ཨ་ནི་ནད་གཞི་འབུཔ་འདི་གསརཔ་ཅིག་འབད་ནི་འདི་གིས་ག་དེ་སྦེ་འདུག་ག། འཛམ་གླིང་ནང་ལས་ཕར་རུང་མཁས་མཆོག་འདི་ཚུ་གིས་ཞིབ་དཔྱད་ག་དེ་སྦེ་ར་འབད་ནུག་ག། འདི་ང་བཅས་ར་ལུ་ཨ་ནི་གོ་བ་བརྡ་སྤྲོད་འདི་ང་བཅས་ལུ་ག་དེ་སྦེ་ཕན་ཐོགས་པས་ག། ང་བཅས་ཀྱིས་དེ་ལས་མི་སེར་ལུ་ག་ཅི་སླབ་དགོཔ་ཨིན་ན་ཟེར། ཨ་ནི་འདི་ང་བཅས་ཀྱིས་ཏེ་ཨ་ནི་མཁས་མཆོག་འདི་གིས་ད་ལྟོ་ཕྱག་ལཱ་གནང་སྟེ་ར་ཡོད་ལགས། ད་ང་བཅས་ར་རྒྱལ་ཁབ་ཀྱི་གནས་སྟངས་བཟུམ་ཅིག་བལྟ་བ་ཅིན་ཏེ་ང་བཅས་ར་རྒྱལ་ཁབ་ལུ་རྒྱལ་ཡོངས་ཀྱི་ལེ་ཝེལ་ནང་ལུ་ནེ་ཤ་ནཱལ་ལེ་ཝེལ་ནང་ལུ་ཏེ་ང་བཅས་ར་ཨིང་སྐད་ནང་འབད་བ་ཅིན་ཌི་ཛཱསི་ཊར་ཀོ་མི་ཊི་ཟེར་འདུག་ལགས། དེ་ཏེ་ང་བཅས་ར་མི་རྗེ་བློན་ཆེན་གྱིས་སྦེ་དབུ་གཙོས་ཏེ་གིས་སྦེ་ཏེ་ཨ་ནི་མས་ལགས། ཏེ་དེ་ནང་ལུ་ང་བཅས་ར་ལྷན་རྒྱས་10གྱི་དེ་ལས་དེ་ནང་ལྷན་ཉིད་ལས་པུ་ལིསི་དམག་མི་ག་ར་དེ་ཀོ་མི་ཊི་གི་མེམ་བར་ཨིན་མས་ལགས། ཏེ་ང་བཅས་ཏེ་ཨ་ནི་ནད་འབུཔ་འདི་ཐོན་ཏེ་གིས་སྦེ་འཕེལ་ཏེ་སེལཝ་ཅིག་ར་ཏེ་ད་ཧ་ལམ་ཟླཝ་གཅིག་གི་ཧེ་མ་ཏེ་ང་བཅས་ཀྱི་ཨ་ནི་ནེ་ཤ་ནཱལ་ཀོ་མི་ཊི་དེ་ང་བཅས་ཀྱིས་ཨེཀ་ཊི་བེཊ་འབད་ཡི་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ཟུར་ཕུད་ཅིག་འབད་ཡི་ལགས། ད་ང་བཅས་གསོ་བའི་ལྷན་ཁག་གི་ཧོངས་ལས་ག་ཅི་ར་ཕྱག་ལཱ་ག་ཅི་ར་གནང་དགོཔ་ཨིན་ན། དེ་ནང་ལྷན་ཉིད་ལས་ག་ཅི་ག་ཅི་འབད་དགོཔ་ཨིན་ན། དེ་ད་གསོ་བའི་ལྷན་ཁག་རྐྱངམ་ཅིག་གིས་མར་བོར་ཌར་ནང་ལས་ཕར་ང་བཅས་ར་གི་མར་འཛུལ་སའི་གི་ཕུན་ཚོགས་གླིང་འདྲཝ་ཅིག་ནང་འབད་བ་ཅིན་ཏེ་མི་ནང་ལུ་ང་བཅས་གསོ་བའི་ལྷན་ཁག་རྐྱངམ་ཅིག་གིས་བདའ་མི་ཚུགས་མས་ལགས། དེ་ནང་ལུ་ང་བཅས་ར་ནགས་ཚལ་ལྷན་ཁག་གིས་དགོ་པས། ང་བཅས་ར་ཨེག་རི་ཀལ་ཅར་གྱིས་དགོ་པས། ག་ར་གིས་གཅིག་ཁར་གཅིག་རུབ་ཀྱི་ཐོག་ལས་སྦེ་འབད་དགོ་པས་ཟེར། ཏེ་ཨ་ནི་ནེ་ཤ་ནཱལ་ཀོ་མི་ཊི་གིས་བཀའ་རྒྱ་གནང་སྟེ་གིས་སྦེ་ཏེ་ང་བཅས་ག་ར་ད་ལྟོ་གཅིག་ཁར་འཛོམས་ཏེ་གིས་སྦེ་ཏེ་ཕྱག་ལཱ་དེ་སྦེ་ར་གནང་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཀོ་མི་ཊི་འདི་ཏེ་ད་དོ་རུང་ཨ་ནི་སེ་ཀེནཌ་ཀོ་མི་ཊི་མི་ཊིང་འདི་ཏེ་ང་བཅས་ནངས་པ་ཚོགས་དོ་ལགས། ད་ནངས་པ་ཚོགསཔ་ད་ལུ་ཏེ་ང་བཅས་ཀྱིས་ཏེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ཏེ་འདི་ད་ལྟོ་ཚུན་ཚོད་ག་ཅི་འབད་ཡི་ག། ཏེ་ཅ་ཆས་ལས་འབད་བ་ཅིན་ཅ་ཆས་མ་དངུལ་ཧ་ལམ་ས་ཡ་49དེ་ཅིག་གིས་རྒྱལ་ཁབ་ནང་ལུ་ཏེ་མཁོ་སྒྲུབ་འབད་དེ་གིས་ཡོད་ལགས། ཨ་ནེམ་ཅིག་གི་ཅ་ལ་འདི་ཚུ་ག་ར་ཏེ་ང་བཅས་ར་ཐེམ་ཐད་ཁར་སྨན་ཁང་ནང་ལས་ཕར་བཏང་། ཏེ་འདི་དང་གཅིག་ཁར་ལུ་ཏེ་སྦྱོང་བརྡར་འདི་ཚུ་བྱིན། གསོ་བའི་གི་ལས་བྱེདཔ་འདི་ཚུ་ལུ་སྦྱོང་བརྡར་འདི་ཚུ་བྱིན། ཏེ་འདི་དང་གཅིག་ཁར་ཏེ་དོ་རུང་ང་བཅས་ར་འབད་དགོཔ་ཨ་ཙི་ཡོད་ལགས། ད་སྨན་ཁང་རེ་དེ་ཅིག་སྦེ་སྟབས་མ་བདེཝ་རེ་བྱུང་སྦོམ་སྦེ་རྒྱལ་ཁབ་ནང་བྱུང་པ་ཅིན་ཏེ་སྨན་ཁང་ཅིག་དེ་འཕྲོ་ལས་ར་རྐྱབ་ཚུགསཔ་སྦེ་ཏེ་འབད་ནི་གི་འཆར་གཞི་ཡོད་ལགས། ཏེ་ད་ཨ་ནི་འདི་ཚུ་ཡང་ཏེ་ང་བཅས་ཀྱི་ཀོ་མི་ཊི་ནང་ལུ་ཏེ་ནངས་པ་ང་བཅས་ཀྱིས་པི་རི་ཛེནཊ་འབད་ནི་ཨིན་ལགས། ལགས་ལགས། ད་འདི་ཚུ་གནམ་མེད་ས་མེད་ཅིག་མིན་འདུག་ལགས། ད་ཌོག་ཊར་ལུ་ཕུལ་གེ་ལགས། ང་རའི་ཁ་ཐུག་ལས་དྲི་བ་མེད་ལགས། ད་ལོག་སྟེ་ར་ང་བཅས་ཀྱིས་འདི་ད་འདི་ཚུ་ལུ་མ་པ་ཕུལ་དང་ཕུལ་བཞིན་དུ་ཡོད་ལགས། དོན་ཚན་གྱི་ཐོག་ལས་འདི་ག་ར་གིས་མཁྱེན། ཨིན་ཏེ་ར་འབད་རུང་ད་དུམ་གྲ་རེ་ཏེ་ད་གོ་བ་ད་ལོག་ད་ཏེ་བདེན་པ་དང་མ་བདེན་པའི་གི་གཏམ་འདི་ཚུ་གིས་སྦེ་དུམ་གྲ་རེ་ང་བཅས་མི་སེར་ཚུ་ཚ་གྱང་ལང་དོ་ནི་མས། ད་ག་ཅི་ཞུ་ནི་ཅིག་ཡོད་རུང་ལགས། ལགས། ད་ཏེ་ང་བཅས་ཧོངས་ཏོ་ལུ་འདི་ད་མ་པ་ཏེ་ད་ནད་འབུཔ་ཐོན་པས་ལགས། ད་ལོ་ད་ཟླཝ་ད་ཕྱེད་དང་གཉིས་དེ་འགྱོཝ་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནད་གཞི་བརྟག་དཔྱད་འབད་ནི་གི་དོན་ལས་འདི་ལགས་མཁས་མཆོག་འབད་རུང་འདྲ་འཕྲུལ་ཆས་འབད་རུང་འདྲ་ཏེ་སྨན་རེ་བཞིན་འབད་རུང་འདྲ་ང་བཅས་ཀྱིས་ལངམ་སྦེ་ཡོད་ཟེར་ཞུ་ནི་ལགས། ཏེ་ནད་ལུ་ད་དོགས་པ་ཟ་མི་དགོ་ལགས། ད་ང་བཅས་ཀྱིས་ག་དེ་དྲག་དྲག་ག་དེམ་ཅིག་ནད་པ་ད་ལྟོ་ཡོདཔ་ཅིག་ད་ལྟོ་ང་བཅས་560དེ་ཅིག་ཏེ་ང་བཅས་ཀྱིས་ད་ལྟོ་ཊེསཊ་འབད་ཚུགསཔ་སྦེ་གི་ཡོད་ལགས། ཏེ་ནི་མ་ལང་པ་ཅིན་ད་རུང་ར་ང་བཅས་ཀྱིས་རོགས་འགྲམ་ལུ་གསོ་བ་ལས་སྡེ་ལས་ང་བཅས་རྒྱབ་སྐྱོར་ལེན་སྦེ་ཏེ་ལེན་འོང་ལགས། ཏེ་གཞན་མི་ཅིག་འདི་ད་ལྟོ་ང་བཅས་ཀྱིས་ད་ལཱ་འབད་བལྟཝ་ད་ལུ་གདོང་ལེན་ཅིག་ག་ཅི་བྱུངམ་སྨོ་ཟེར་བ་ཅིན་ལགས། ད་ཅི་ང་ཞུ་དོ་བཟུམ་ཨིན་ལགས། མི་ཕྱི་ཁ་ལས་ནང་ན་བྱོན་པས་ལགས། ཏེ་ཨ་ནཱ་ལུ་ཏེ་ཊི་ཤུ་སྐམ་ཕོརམ་སྐམ་ད་ལུ་ཏེ་ཨ་ནཱ་ལུ་ཨ་ཙི་ཅིག་ཏེ་གསལ་རི་རི་སྦེ་ལགས། ཏེ་ཨ་ཙི་ཅིག་གཡང་ཟ་བག་ཟ་མེན་པར་ལགས། ཏེ་མང་ཤོས་ཨ་ནི་མེན་པར་ལགས། ང་བཅས་ཀྱིས་ཏེ་ཕྱི་ཁ་ལས་ནང་ན་བྱོན་པ་ཅིན་ཕྲང་ར་ང་བཅས་ཀྱིས་ལགས་ཏེ་ཀོ་རན་ཊིན་འབད་ནི་ཟེར་སླབ་ད་ལུ་ཏེ་ཨ་ཙི་ཅིག་མནོཝ་ཨིན་མས་ལགས། ཏེ་བཙོན་ཁང་ནང་བཙུགས་དོ་བཟུམ་ཅིག་སྦེ་ཏེ་མི་ཅིག་གིས་ཨ་ཙི་ཕྲང་ཏང་ཏ་སྦེ་སླབ་མི་བཏུབ་པས་ལགས། ཏེ་ཨ་ནི་མེན་པར་ཨིན་ཅི་མིན་ཅི་ལགས་ཅིག་ཕོརམ་གུ་ལགས་ཏེ་ནང་ན་ཡོད་པ་ཅིན་ལགས་ཏེ་ཉིནམ་14གི་ཏེ་སྔོན་མ་ཕར་ལས་ནད་འབུཔ་ཐོན་ས་རྒྱལ་ཁབ་ལས་བྱོན་པ་ཅིན་ཏེ་ཨ་ནི་སྦེ་ན་སྟེ་ཨིན་ཟེར་ཏེ་ང་བཅས་ཀྱིས་མ་སླབ་སྟེ་འབད་རུང་ཁོང་གིས་ང་བཅས་ལུ་གསལ་རི་ཞུ་དགོ་ལགས། ཏེ་མ་པ་གནམ་གྲུ་ཐང་ནང་གནམ་མེད་ས་མེད་སྟབས་མི་བདེ་བས་ལགས། མང་ཤོས་སྟབས་བདེ་མ་ཨིན་མས་ལགས། མ་ང་བཅས་ཀྱི་ཏེ་མ་ས་མཚམས་ལགས་མ་ལྷོ་ས་མཚམས་ནང་ལས་ཕར་མ་ལས་ཕར་བྱོན་མི་འཇགས་སུ་འདུག་པ་ལགས། ཏེ་ཨ་ནི་ང་བཅས་ད་འགྲུལ་པའི་མི་ཚུ་གིས་གནམ་མེད་ས་མེད་ཨ་ཕ་ནཱ་འོང་ར་མི་བཏུབ་པས་ལགས། ཁོང་ག་ཏེ་འོང་མི་ན་ག་ཅི་སླབ་ར་མི་བཏུབ་པས་ལགས། ཨ་ནི་དཀའ་ངལ་ཅིག་འདུག། ཨ་ཙི་ཅིག་ཏེ་རང་ས་མི་རང་གི་སྤྱིར་བཏང་གི་མེན་པར་ང་བཅས་རྒྱལ་ཁབ་ལུ་ཕན་ནི་དོན་ལས་ཨ་ཙི་ཅིག་ཏེ་སེམས་གུ་བསྐྱེད་སྦེ་ར་ཨ་ནི་སྦེ་འབད་དགོ་པའི་ཁག་ཆེ་བས་ཟེར་ཞུ་ནི་ལགས། ཏེ་གཅིག་འདི་ལགས་ང་བཅས་ཀྱིས་ད་རུང་ར་ནཱ་ཊེ་ལི་ཕོན་ཨ་ནི་ཕུལ་ནི་ཡོད་པ་ད་ཅི་སླབ་བཟུམ་སྦེ་ལགས། ཏེ་ཉིནམ་འདི་ཨ་ནི་ད་རུང་ར་མི་ཕྱེད་ཀྱིས་ཏེ་ཊེ་ལི་ཕོན་སུའིཆ་ཨོཕ་རྐྱབ་བཞག་མས་ལགས། ཏེ་ཉིནམ་མེན་པར་ཏེ་ད་ཞུ་དོ་བཟུམ་སྦེ་ཏེ་ནི་ང་བཅས་རྒྱལ་ཁབ་ཀྱི་ཚ་གྱང་ཨིན། ཏེ་ད་ཨ་ནི་ང་བཅས་ཀྱིས་ཏེ་མ་པ་འདི་ཏེ་ཁོང་གིས་སྦེ་ར་ང་བཅས་ལུ་སླབ་དགོ་ལགས། ད་རེས་ཏེ་ག་ཅི་མེད་ལགས། རྟགས་མཚན་ག་ཅི་མ་བྱུང་ཟེར། ཏེ་ང་བཅས་ཀྱིས་ཕར་ཕུལ་ཏེ་འབད་རུང་ར་ཊེ་ལི་ཕོན་སུའིཆ་རྐྱབ་ཤོར་ཨ་ནི་སྦེ་འབད་ནི་འདུག་ལགས། ཏེ་ཨ་ནི་སྦེ་ཟེར་མ་གནང་། ཏེ་ག་དེ་དྲག་དྲག་ང་བཅས་ལུ་རྒྱབ་སྐྱོར་འབད་ཟེར་ཞུ་ནི་ལགས། ང་བཅས་ཧོངས་ཏོ་ལས་ཏེ་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་བློན་པོ་ལགས། ལགས་ལགས། དང་པ་ར་ང་གིས་དོ་རུང་ཚར་གཅིག་ཞུ་གེ་ལགས། ནཱ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་རེས་ཚུན་ཚོད་ར་འབད་རུང་ར་ཏེ་ང་བཅས་ནཱ་བརྡ་བརྒྱུད་ནང་ལས་ཕར་ཏེ་ག་དེ་དྲག་དྲག་ཅིག་ང་བཅས་ཏེ་ཨ་ནི་ཀོ་རོ་ན་བཱའི་རཱསི་གི་བཀག་ཐབས་འབད་ནི་འདི་གིས་ཏེ་གོ་བ་བརྡ་སྤྲོད་འདི་ཚུ་སྤྲོད་འབདཝ་ད་ལུ་ད་མི་སེར་ལུ་གནམ་མེད་ས་མེད་ཕན་ཐོགས་འོང་ཟེར་མནོ་ར་རེ་བ་བསྐྱེད་དོ་ལགས། ད་དང་པ་ར་ཨ་ནི་ད་ང་བཅས་ཚ་གྱང་ལང་དགོཔ་གི་ནད་གཞི་ཅིག་ཨིན་ཟེར་ཞུ་ནི་ལགས། དེ་འབདཝ་གནམ་མེད་ས་མེད་བཅའ་བརྡུང་འཐབ་དགོ་ག་ཟེར་བ་ཅིན་དེ་མི་དགོ་ཟེར་ཞུ་ནི་ལགས། ཏེ་རྩ་བ་ར་ང་བཅས་ར་གྲ་སྒྲིག་འབད་ནི་འདི་ཁག་ཆེ་ལགས། དེ་ང་བཅས་རྒྱལ་ཁབ་ནང་ཨ་ནད་དུག་མི་འོང་། དེ་ང་བཅས་ཀྱིས་བཀག་ཚུགསཔ་མ་པ་ལས་ནཱ་རྒྱལ་ཁབ་ནང་མི་འོང་ཟེར་སླབ་ནི་འདི་འབད་མི་ཚུགས་ཟེར་མནོཝ་མས་ལགས། ག་དེ་འབདཝ་ལུ་དེ་ཅིག་སྦེ་ནཱ་འོང་པ་ཅིན་ཏེ་ང་བཅས་ར་མི་རེ་རེ་གིས་འགན་ཁུར་རེ་འབག་སྟེ་གིས་སྦེ་སྨོ་ལགས། ཏེ་ད་ལྟོ་ད་ཕར་མི་ཨིན་མས་ལགས། མི་ཨིན་མས། མི་གི་དྲོད་འདི་ཨ་ནེམ་ཅིག་ཡོད། མི་འདི་ནང་འཛུལཝ་ད་ལུ་ང་བཅས་ཀྱིས་མི་ཚིག་འགྱོ་འོང་ཟེར་ག་ར་སླབ་སྟེ་གིས་དོ་རུང་འདི་ནང་འཛུལ་མི་འདུག་པ་ལགས། ལགས་སོ། ཨ་ནི་བཟུམ་སྦེ་ཨིན་ལགས། ད་ང་བཅས་ཀྱིས་སླབ་ཅི་སྨོ་ལགས། ང་བཅས་ཀྱི་ད་གསོ་བའི་ལྷན་ཁག་གི་ཝེབ་སའིཊ་ནང་ལས་ཕར་ཏེ་རྒྱལ་ཁབ་ག་ཏེ་ག་ཏེ་ནང་སྟབས་མ་བདེཝ་ཡོདཔ་ཨིན་ན་འདི་ཚུ་ནད་གཞི་ག་དེ་སྦེ་འཕེལ་དེས་ག་འདི་ཚུ་ཡང་ང་བཅས་ཀྱིས་གོ་བ་བརྡ་སྤྲོད་སྤྲོད་དེ་ར་སྡོད་ཡི་ལགས། དེ་འབད་རུང་ཡང་ང་བཅས་ར་མི་འདི་ཚུ་བྱོནམ་ར་ཨིན་མས་ལགས། ཏེ་འདི་ནང་ལུ་ཨ་ཁྱོད་འགྱོ་ནི་མེད་ལགས་པ་ཤེས་ཏེ་ནཱ་གདམ་ང་འདི་ཏེ་འདི་ནང་ལུ་འདི་ཏེ་ཨ་ཙི་ཅིག་སྟབས་སྦེ་མི་བདེཝ་འོང་ཟེར་མནོཝ་མས་ལགས། ང་ར་གིས་འབད་བ་ཅིན་ཏེ་ག་དེ་ཅིག་ག་དེ་ཅིག་དྲག་དྲག་ཏེ་ང་བཅས་ར་མི་རེ་རེ་གིས་འགན་ཁུར་རེ་རེ་འབག་སྟེ་གིས་སྦེ་འབག། དེ་ཅིག་སྦེ་མི་ང་བཟུམ་ཅིག་ལུ་ནད་གཞི་ཨ་ནི་བཟུམ་ཅིག་ཐོབ་ཆི་བ་ཅིན་ངེའི་རྒྱལ་ཁབ་ནང་འབག་འོང་མི་སྒང་ལས་ངེའི་རྒྱལ་ཁབ་ནང་གི་མི་སེར་མང་ཤོས་ཅིག་ལུ་སྟབས་མ་བདེཝ་ཨ་ནི་སྦེ་ཕོག་འོང་མས་ཟེར་མི་ཅིག་གི་འགན་ཁུར་ཅིག་དང་ཚོར་སྣང་ཅིག་ཡོད་པ་ཅིན་ཏེ་ཨ་ནི་གིས་ཏེ་བཀག་ཐབས་འབད་ར་འབད་ཚུགས་ཟེར་མནོཝ་མས་ལགས། ཏེ་དེ་མེན་པར་ཁོང་ར་ག་སླབ་རུང་སླབ་ང་བཅས་ག་ང་རང་ག་དགའ་མི་འདི་འབད་གེ་ཟེར་བ་ཅིན་ཏེ་དེ་ཅིག་སྦེ་ང་བཅས་གསོ་བའི་ལྷན་ཁག་གིས་ག་དེ་ཅིག་གྲ་སྒྲིག་འབད་དེ་གིས་འབད་རུང་ར་དེ་ལུ་ཕན་པ་གནམ་མེད་ས་མེད་ཅིག་མི་འོང་ཟེར་མནོཝ་མས་ལགས། ཏེ་ཨ་ནི་འབད་ནི་འདི་གིས་ད་རེས་ང་ར་མི་སེར་དམངས་ལུ་ཏེ་ང་རའི་གི་གསོལ་འདེབས་ཟེར་རུང་ར་ཨ་ནི་ར་ཨིན་ལགས། ཏེ་ང་བཅས་ཀྱིས་ག་ཅི་ནཱ་ལས་མར་ང་བཅས་ཀྱིས་ག་དེ་དྲག་དྲག་ཏེ་གོ་བ་བརྡ་སྤྲོད་འབད་དོ་ལགས། ཏེ་ཀོ་རོ་ན་བཱའི་རཱསི་འདི་ག་བཟུམ་ཅིག་ཨིན་ན་ང་བཅས་ར་ཏེ་རྩ་བ་ར་ང་བཅས་ར་གནས་སྟངས་ཀྱི་ལེགས་ཤོམ་པར་སོ་ནཱལ་ཧའི་ཇིན་ཟེར་ལགས། ང་བཅས་ར་ཚ་ཁྲིམས་ཅིག་ནཝ་ད་ག་ཅི་འབད་འོང་ག་བཀག་ཐབས། ཨ་ནི་གི་ལག་ལེན་འདི་ར་འཐབ་ཚུགས་པ་ཅིན་ཨ་ནི་གིས་ར་ཧ་ལམ་ཅིག་བཀག་ཐབས་འབད་ཚུགས་ཟེར་མནོཝ་མས་ལགས། དཔེར་ན་སི་ཀུལ་ནང་སློབ་གྲྭ་ནང་འབད་བ་ཅིན་ཏེ་རང་གི་ཨ་ལུ་འདི་ཨ་ཙི་དྲོ་པ་ཨེ་ཧེ་ཨེ་ཧེ་ཚ་ཁྲིམས་རེ་ན་ལྷ་པ་ནང་ལས་ཧབ་རེ་ཐོན་སྐྱོམ་རེ་བསུབ་འབད་བ་ཅིན་ཏེ་སི་ཀུལ་ནང་བཏང་མ་ད་ལགས། ཁྱིམ་ནང་བཞག་གནང་ལགས། ཏེ་ཨ་ནི་འབད་བ་ཅིན་ཏེ་མི་རེ་རེ་གིས་ཨ་ནི་བཟུམ་འགན་ཁུར་རེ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 ་འབག་སྟེ་གིས་སྦེ་ཏེ་ད་ཅི་ནཱ་ཌོག་ཊར་བསོད་ནམས་ཀྱིས་གསུངས་དོ་བཟུམ་སྦེ་ཨིན་ལགས། ཏེ་འཕྲལ་འཕྲལ་ང་བཅས་ཀྱི་ཨ་ནི་ཌི་ཀི་ལེ་རེ་ཤཱན་ཕོརམ་ནང་ཁོང་གིས་སླབ་སྦེ་མི་བཏུབ་པས་ལགས། ག་ཏེ་འགྱོ་ཡི་ག། ཏེ་ད་ང་བཅས་གསོ་བའི་ལྷན་ཁག་གིས་རེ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 ་འབག་སྟེ་གིས་ཝའི་ཁྱོད་ག་ཏེ་འགྱོ་ཡི་ག་ཏེ་ང་ར་སླབ་ར་སླབ་དགོ་ཟེར་ཨུ་ཚུགས་བཀལ་བ་ཡང་སྟབས་མི་བདེ་ལགས། ཏེ་ཨ་ནི་ནང་ལུ་ཡང་ཏེ་ག་ནི་མ་གསང་མ་སྨོ་ལགས། ཕྲང་སྟེ་གིས་སྦེ་ཝའི་ང་ཨ་ནི་རྒྱལ་ཁབ་ནང་འགྱོ་ཡི་ཨ་ནཱ་ནང་འགྱོ་ཡི་ཟེར་ཨ་ནི་ཅིག་ནཱ་བུ་གིས་གསུངས་ཏེ་བཀའ་དྲིན་བསྐྱང་རུང་གནམ་མེད་ས་མེད་ང་བཅས་ལུ་གནམ་མེད་ས་མེད་རྒྱབ་སྐྱོར་སྦོམ་འོང་ནི་མས་ལགས། དེ་དང་གཅིག་ཁར་ང་བཅས་སྨན་ཁང་ནང་འོངམ་ད་ཡང་ཨ་ནི་སྦེ་ཨིན་ལགས། སྨན་ཁང་ནང་འོངམ་ད་ཡང་ཨ་ནི་སྦེ་འོངམ་ད་ཝའི་ཁྱོད་ག་ཏེ་ཊེ་རེ་ཝལ་འབད་ཡི་ག་ཟེར་བ་ཅིན་ལ་ལུ་གིས་སླབ་མི་བཏུབ་པས་ལགས། ལགས། མར་ཐའི་ལེནཌ་འགྱོ་ཡི་ཅའི་ན་འགྱོ་ཡི་ཟེར། ད་ཅའི་ན་འགྱོ་ཡི་ཟེར་འདི་ཏེ་མ་པ་ལས་སླབ་མི་བཏུབ་པས་ལགས་མི་སེར་གྱིས། ལགས། འགྱོ་སྟེ་གིས་འབད་རུང་ཡང་སླབ་མི་བཏུབ་པས་ལགས། ད་ཨ་ནི་འབདཝ་ད་ཨ་ནི་འདི་ཚུ་ཡང་གསང་མ་བཞག་པར་ཕར་སླབ་པ་ཅིན་ཏེ་ང་བཅས་དང་པ་ང་བཅས་ཀྱི་ནད་གཞི་དང་བསྟུན་བསྟུན་མི་གི་སྨན་བཅོས་འདི་ཕུལ་ཚུགས་པས་ལགས། གཉིས་པ་ང་བཅས་ཀྱིས་བཀག་ཐབས་འབད་ཚུགས་པས་ལགས། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་གསོ་བའི་ཧོངས་ལས་ག་དེ་ཅིག་གྲ་སྒྲིག་ཡོད་རུང་ར་དེ་ནང་ལུ་ཏེ་ང་བཅས་མི་སེར་གྱིས་འགན་ཁུར་ཅིག་འབག་སྟེ་གིས་སྦེ་ཏེ་ཆ་རོགས་མ་འབད་བ་ཅིན་ཏེ་ཨ་ནི་ནང་ལུ་ཡང་ཏེ་སྟབས་མ་བདེཝ་སྦོམ་འབྱུང་མས་ཟེར་ཞུ་ནི་ལགས། ལགས་སོ་ལགས་སོ། མི་རྗེ་གནམ་མེད་ས་མེད་བཀའ་དྲིན་ཆེ། ད་མི་རྗེ་ཁ་ཐུག་ལས་ད་ནཱ་ཏེ་ཌོག་ཊར་བསོད་ནམས་ཀྱི་ཁ་ཐུག་ལས་མ་བཏུབ་བཏུབ་སྦེ་ར་མི་མང་ལུ་ཞུ་གནང་དོ། ད་ང་བཅས་རྒྱང་བསྒྲགས་ཁ་ཐུག་ལས་འདི་ད་འདི་ཚུ་ལུ་དེ་སྦེ་ཕུལ་ཏེ་ར་སྡོད་འོང་། ཅིག་ཁག་ཆེ་ཤོས་འདི་ད་ང་བཅས་ག་ར་གིས་འགན་ཁུར་ཅིག་སྦེ་འབག་སྟེ་གིས་སྦེ་ད་རྒྱལ་ཁབ་ལུ་ཤ་ཞེན་ཅན་གྱི་ཐོག་ལས་ཕྱག་ཞུ་དགོ་ཟེར་བའི་གི་ད་ལོ་རྒྱུས་འབདཝ་ད་ལུ་ཕྱི་ཁར་འགྱོ་མི་གིས་འབད་རུང་ནང་ན་ཡོདཔ་ད་ལུ་ལེགས་ཤོམ་སྦེ་གསལ་སྟོན་འབད། ཏེ་གནམ་མེད་ས་མེད་ཁག་ཆེ་མེདཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་ལུ་བཞུགས་མི་ཚུ་གིས་ཕྱི་ཁ་ལས་འགྱོ་ནི་འདི་འཛེམ་གནང་ཟེར་བའི་གི་གསོལ་འདེབས་ཞུ་སྟེ་དེ་སྦེ་ར་ཏེ་རྒྱབ་སྐྱོར་མཛད་གནང་མནོ་བའི་གི་རེ་བ་ཡོད། ཏེ་ད་ལྟོ་གི་ནང་ལུ་ཏེ་རྫོང་ཁའི་ནང་མ་ཚུད་མི་ཚུ་ཨིང་སྐད་ནང་ཡང་འཕྲོ་མཐུད་དེ་ཕུལ་འོང་ལགས། ད་ཧིང་སངས་ས་སྦེ་མཁྱེན་ཨིང་སྐད་ནང་ལུ་མཁྱེན་དགོ་མི་ཨིན་པ་ཅིན་འཕྲོ་མཐུད་དེ་ར་ཕུལ་འོང་། དེ་ནང་གཟིགས་ཏེ་བཀའ་དྲིན་བསྐྱང་གནང་། ད་ལྟོ་གི་ལས་རིམ་གཟིགས་མི་འདི་ལུ་བཀའ་དྲིན་ཆེ། ནཱ་འདི་ལུ་བཀའ་དྲིན་ཆེ་ཞུ་གེ་ལགས། བཀའ་དྲིན་ཆེ།